ད་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་མཛད་པའི་གི་ཏེ་ད་མཛད་པ་12ཀྱི་བསྟོད་ཆེན་ནང་ལུ་ཏེ་ལེ་ལོ་ཅན་རྣམས་མྱུར་དུ་བསྐུལ་ཕྱིར། རྩྭ་མཆོག་གྲོང་གི་ས་གཞི་གཙང་མ་རུ། འཆི་མེད་རྡོ་རྗེ་ལྟ་བུའི་སྐུ་གཤེགས་ནས། མྱ་ངན་འདའ་བར་མཛད་ལ་ཕྱག་འཚལ་ལོ་ཟེར་གསུངས་དོ་བཟུམ་སྦེ། ད་ད་རེས་མྱ་ངན་ལས་འདའ་བའི་མཛད་པ་སྟོན་མི་གི་སྐབས་འབད་དོ་སྨོ་ཤིག་ལགས། ད་ཐ་མ་མྱ་ངན་ལས་འདས་པའི་མཛད་པ་སྟོན་པའི་གི་ཏེ་ད་དུས་འདི་འབད་བ་ཅིན་ཏེ་ད་ང་བཅས་ར་ཟླཝ་ད་བཞི་པའི་ནང་ཨིན་མས་ལགས། ཟླཝ་བཞི་པ་ས་ག་ཟླཝ། ད་ཨ་ནི་སྦེ་འབད་ཞིནམ་ལས་ད་ཁ་ཙ་ཏེ་ཡར་ལས་མར་སྟོན་པ་བཅོམ་ལྡན་འདས་སྐུ་མྱ་ངན་ལས་འདས་ནི་གི་ལོ་རྒྱུས་འདི་ཚུ་ཏེ་གོང་ལས་མར་གོ་རིམ་བཞིན་དུ་ཞུ་ཚར་ཡི་ལགས། ད་དེ་གི་ཏེ་གནས་ཚུལ་འདི་ཚུ་མར་ད་ལྟོ་རིམ་པ་བཞིན་དུ་སྦེ་མཐར་ཆགས་སྦེ་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་གིས་ནཱ་ཏེ་མདོར་བསྡུས་ཅིག་གི་མི་འདི་ཏེ་ཕར་རྒྱས་བཤད་རྐྱབ་སྟེ་གི་ཞུ་བའི་སྐབས་ཨིན་ཟེར་ཞུ་ནི། ད་ཨ་ནི་གི་སྐབས་འདི་ལུ་ཏེ་སྟོན་པ་བཅོམ་ལྡན་འདས་ཀྱིས་ཏེ་ཀུན་དགའ་བོ་ལུ་ཏེ་དེ་བཞིན་གཤེགས་པ་འདི་ཚུ་གི་རྫུ་འཕྲུལ་གྱི་རྐང་པ་བཞི་ལུ་བརྟེན་ཏེ་གི་སྦེ་ཏེ་སྒོམ་རྐྱབ་ལས་བརྟེན་ཏེ་ཏེ་བཞུགས་པར་འདོད་པ་ཅིན་ཏེ་བསྐལ་པ་ནས་བསྐལ་པའི་བར་དུ་བཞུགས་ཚུགས་ཟེརཝ་ད་ལུ་ཏེ་ཀུན་དགའ་བོ་གིས་ཏེ་ང་བཅས་ར་གཉེན་འདི་བདུད་སྡིག་ཏོ་ཅན་གྱིས་བཀག་བཞགཔ་འདི་མ་གོ་བར་ཏེ་དེམ་ཅིག་གི་བར་ན་ཁོ་ལུ་ཏེ་བདུད་སྡིག་ཏོ་ཅན་གྱིས་གསོལ་བ་བཏབ་པ་ལས་བརྟེན་ཏེ་གི་སྦེ་ཏེ་ཟླཝ་གསུམ་གྱི་རྒྱབ་ལས་ཏེ་མྱ་ངན་ལས་འདས་ནི་སྦེ་ཞལ་གྱིས་བཞེས་ཅི་སྨོ་ལགས། ཨ་ནི་འབདཝ་ད་རྫུ་འཕྲུལ་གྱི་རྐང་པ་བཞི་ཟེར་མི་འདི་ང་བཅས་ར་ད་སྤྱིར་བཏང་གི་བྱང་ཆུབ་ཆོས་ཆོས་37སྒོམ་མི་གི་སྐབས་ལུ་དེ་ལས་ཏེ་ང་བཅས་ར་འདུན་པའི་ཏིང་ངེ་འཛིན་སྤོང་བའི་འདུ་བྱེད་དང་ལྡན་པ་རྫུ་འཕྲུལ་གྱི་རྐང་པ་ཟེར། སེམས་པའི་ཏིང་ངེ་འཛིན་སྤོང་བའི་འདུ་བྱེད་དང་ལྡན་པ་རྫུ་འཕྲུལ་གྱི་རྐང་པ། བརྩོན་འགྲུས་ཀྱི་ཏིང་ངེ་འཛིན་སྤོང་བའི་འདུ་བྱེད་དང་ལྡན་པ་རྫུ་འཕྲུལ་གྱི་རྐང་པ། སྤྱོད་པའི་ཏིང་ངེ་འཛིན་སྤོང་བའི་འདུ་བྱེད་དང་ལྡན་པ་རྫུ་འཕྲུལ་གྱི་རྐང་པ་ཟེར། ད་ཨ་ནི་རྫུ་འཕྲུལ་གྱི་རྐང་པ་བཞི་དེ་ཚུ་ཏེ་ང་བཅས་ར་ཏེ་ད་མདོ་མཚན་ཉིད་ཐེག་པའི་གི་ལུགས་ལས་ཀྱི་ཏེ་སྒོམ་རྐྱབ་པའི་གི་རིམ་པ་ཨིན་ལགས། ད་ཨ་ནི་ཁ་ཙ་མར་ཞུ་ཡོད་སྨོ་ཤིག་ལགས། ད་ཨ་ནི་སྦེ་འབད་འབད་ད་ཨ་ནི་ཏེ་སྐབས་དེ་ལུ་དེ་ལས་ཏེ་ཅིག་འདི་ཏེ་ད་ང་བཅས་ར་སྟོན་པ་བཅོམ་ལྡན་འདས་ཀྱི་ཉན་ཐོས་ཏེ་ཡོད་ན་མེད་ན་ད་རྫུ་འཕྲུལ་ཅན་རྣམས་ཀྱི་མཆོག་ཏུ་གྱུར་པ་མོའུ་འགལ་གྱི་བུ། ཏེ་ད་ཤེས་རབ་ཅན་རྣམས་ཀྱི་མཆོག་ཏུ་གྱུར་པ་ཤཱ་རིའི་བུ་ཡང་ཏེ་དེ་བཞིན་གཤེགས་པ་དགོངས་པ་མྱ་ངན་ལས་འདའ་ནི་གི་ཅིག། དེ་བཟུམ་སྦེ་ཏེ་ཤཱ་རིའི་བུ་བཟུམ་ཅིག་འབད་བ་ཅིན་ད་ཁོ་རའི་གི་གྲོགས་པོ་ཡོད་ན་མེད་ན་ཏེ་མོའུ་འགལ་གྱི་བུ་ལུ་སྐུ་ལུ་ཏེ་ད་མུ་སྟེགས་པ་འདི་ཚུ་གིས་བསྒྱུར་བ་ཤུགས་ལས་བརྟེན་ཏེ་གི་སྦེ་ཏེ་ད་དེ་གི་དགོངས་པ་མྱ་ངན་ལས་འདས་ནི་གི་གཉིས་ལ་སོགས་པ་ཏེ་རྒྱུ་མཚན་ལེ་ཤ་ལུ་བརྟེན་ཏེ་གི་སྦེ་ད་ཤཱ་རིའི་བུ་མྱ་ངན་ལས་འདས། ཏེ་ཤཱ་རིའི་བུ་མྱ་ངན་ལས་འདས་ཚར་བའི་གི་རྗེས་སུ་ལུ་ཏེ་མོའུ་འགལ་གྱི་བུ་ཡང་ཏེ་མྱ་ངན་ལས་འདས་སྦེ་སྦེ་ད་ཨ་ནི་འགྱོ་ཚར་ཡི་ལགས། ད་ཨ་ནི་སྦེ་འབད་འབད་དེ་ལས་ཏེ་ད་དེ་ནང་ལུ་ཡོད་པའི་གི་ད་ཤཱ་རིའི་བུ་མྱ་ངན་ལས་འདས་པའི་སྐབས་སུ་ལུ་དགྲ་བཅོམ་པ་ཏེ་བརྒྱད་ཁྲི། ཏེ་ད་ག་ཅི་ལོ་མོའུ་འགལ་གྱི་མྱ་ངན་ལས་འདས་པའི་སྐབས་ལུ་ཏེ་དགྲ་བཅོམ་པ་བདུན་ཁྲི། ཏེ་ཨ་ནེམ་ཅིག་ཁོ་དང་གཅིག་ཁར་མྱ་ངན་ལས་འདས་ཏེ་ཡར་སོ་ནུག་ལགས། ད་ཨ་ནི་འབདཝ་ད་ལུ་ད་དེ་ལས་བཅོམ་ལྡན་འདས་ཏེ་རིམ་པ་བཞིན་དུ་ནཱ་ལས་ཕར་སྦེ་ཏེ་ད་ཕར་གྲོང་ཁྱེར་རྩྭ་ཅན་ལུ་ཏེ་ད་རྩྭ་མཆོག་གྲོང་ལུ་བྱོན་ཏེ་ཡོདཔ་སྨོ་ཤིག་ལགས། ད་ཨ་ནཱ་ལུ་ཏེ་བྱོན། ད་ཨ་ནཱ་ལུ་ལྷོད་འབད་ཞིནམ་ལས་དེ་ལས་ཏེ་གྲོང་ཁྱེར་རྩྭ་ཅན་ཟེར་མི་འདི་ད་རེས་ནངས་པ་ཀུ་ཤུ་ན་ག་ར་ཟེར་སླབ་མི་འདི་ཨིན། ཨ་ནཱ་ལུ་ཏེ་ཤིང་སཱ་ལ་ཟུང་ཅིག་ཡོད་ཟེར་མི་ད་ང་བཅས་འདི་ཕར་མཇལ་བར་མ་ལྷོད་པར་ཏེ་ད་མི་ཤེས་པས་ལགས། པར་ནང་མཇལ་མཇལཝ་ཙམ་ཅིག་ཨིན། ད་ཨ་ནཱ་ལུ་མཉན་ཡོད་ལུ་གནམ་མེད་ས་མེད་མང་ཤོས་མི་གིས་མི་ལྷོད་པར་གནམ་མེད་ས་མེད་ཨ་ཙི་ཙི་ས་མཐའ་ཟུར་ནང་སྦེ་ཏེ་ཐག་རིང་ས་འབད་ནི་འདི་གིས་ཏེ་ད་མི་ཨ་ནི་སྦེ་སྡེ་ཚན་སྦེ་མ་འགྱོ་བ་ཅིན་ཕུད་རྡོག་གཅིག་དང་གཉིས་དེ་འགྱོ་བ་ཅིན་ཨ་ཙི་ཙི་ཇག་པ་འདི་ཚུ་གི་དཀའ་ངལ་ཡོད་ཟེར་མས། ཧེ་མ་འབད་བ་ཅིན་ལགས། ད་ག་དེ་སྦེ་ཡོད་ག་མ་ཤེས། ད་ཨ་ནཱ་ལུ་ཏེ་ང་བཅས་ནང་པའི་གི་ལྷ་ཁང་ག་དེ་སྦེ་ཡོད་ག་མ་ཤེས། ཨ་ནི་རྙིང་མ་གི་མཁན་པོ་དཔལ་ལྡན་ཤེས་རབ་ཟེར་མི་ཅིག་ཡོད་ལགས། ཧེ་མ་ཝཱ་ར་ཎ་སི་གི་མཁན་པོ་མཛད། མཁན་པོ་གནམ་མེད་ས་མེད་ལེགས་ཤོམ་ཅིག་བཞུགས་ཡི། ཏེ་ཨ་མི་རི་ཀ་ལུ་བཞུགས་སྦེ་སྦེ་ཁོ་གིས་ཨ་ནཱ་ལུ་ཏེ་ཀུ་ཤུ་ན་ག་ར་ལུ་ཏེ་ལྷ་ཁང་ཅིག་རྐྱབ་པའི་གི་ལོ་རྒྱུས་ཅིག་ཡོད་ལགས། ད་ང་བཅས་འདི་མཇལ་བར་མ་ལྷོད། ད་ཨ་ནི་སྦེ་ད་མར་མཇལ་བར་ལྷོད་མི་ཚུ་གིས་ཤེས་འོང་སྨོ་ལགས། ག་དང་ག་གི་ལྷ་ཁང་ཡོདཔ་ཨིན་ན། ད་ཨ་ནི་འབདཝ་ད་ལུ་ཏེ་ཕར་ཀུ་ཤུ་ན་ག་ར་ལུ་ཏེ་ད་ཤིང་སཱ་ལ་ཟུང་ཟེར་ཏེ་སཱ་ལ་གི་ཤིང་ཆ་བཅུ་ཡོད་ཟེར་མས་པ། ཏེ་ད་དེ་བཞིན་གཤེགས་པ་མྱ་ངན་ལས་འདས་ས་འདི་ཨ་ནི་ཤིང་གཉིས་ཀྱི་བར་ན་ཨིན་ཟེར། ད་ཨ་ནི་ཤིང་སཱ་ལ་ཟུང་གི་ནང་ན་ལུ་ཏེ་ཀུན་དགའ་བོ་ལུ་ཏེ་ད་བཀའ་གནང་སྦེ་སྦེ་ད་ཀུན་དགའ་བོ་ཁྱོད་ང་སྡོད་ས་འདི་ཨ་ནཱ་བཟོ་ཤིག་ཟེར། ཏེ་ད་ཁྱོད་ཏེ་མི་ཚེ་གཅིག་ངེ་གི་གཡོག་རྐྱབ། ད་ངེ་གི་ཏེ་ཉེ་ཆ་ཏེ་གཟིམ་ཁྲི་བཟོ་ནི་གི་ཏེ་ཐ་མ་འདི་ད་རིས་ཨིན་ཟེར། ད་ད་རིས་ཏེ་ད་ཚེས་ད་ཟླཝ་བཞི་པའི་ཚེས་15འོང་ནི་མས་ད་ལགས། ད་ཨ་ནི་འབདཝ་ད་ལུ་ལོ་རྒྱུས་ནང་ལུ་འབདཝ་ད་ལུ་ཧ་ལམ་ང་བལྟ་བ་ཅིན་ཚེས་15མེན་མ་ཤེས་ད། ཏེ་ཨ་ནི་ཧེ་མ་བཅའ་སྒྲིག་རྐྱབ་པའི་སྐབས་ཀྱི་འདི་ཡུདཔ་ཅིག་ཚེས་ཏེ་ཡུདཔ་ཅིག་ཡར་གུ་ལས་མར་འོང་ནི་མས་པ་ལགས། ཏེ་སྐུ་ངོ་མ་ཁོ་ར་མྱ་ངན་ལས་འདས་མི་འདི་དེ་ལས་ཏེ་ད་ཟླཝ་བཞི་པའི་གི་ཚེས་15གི་ཚེ་ཕྱི་རུ་ནམ་གྱི་གུང་ཐུན་ཟེརཝ་ད་ལུ་ཆུ་ཚོད་12ལུ་དགོངས་པ་རྫོགས་རྫོགསཔ་མས་པ། ད་ག་དེ་སྦེ་ཨིན་རུང་ད་དུས་ཚོད་ལུ་གནམ་མེད་ས་མེད་ཁྱད་པར་མིན་འདུག། ད་གཙོ་བོ་ང་བཅས་ར་ཟླཝ་བཞི་པ་འདི་ཨིན་ན་སྦེ་ཨིན་མས་པ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ང་ད་རིས་ཕྱི་རུ་ཏེ་ནམ་གྱི་གུང་ཐུན་ལུ་ང་མྱ་ངན་ལས་འདས་ནི་ཨིན་ཟེར། དེ་ལས་ཏེ་ཀུན་དགའ་བོ་ཡང་ཏེ་གནམ་མེད་ས་མེད་ཀྱི་སེམས་སྐྱོ། ད་དེ་བཞིན་གཤེགས་པ་ད་མྱ་ངན་ལས་འདས་ནི་ཨིན་མས་ཟེར། ཏེ་ད་མིག་ཏོ་ནང་མར་ཏེ་སྤྱན་ལས་མར་སྤྱན་ཆབ་ཤོར་ཡི་ཤོར་ཡི། དེ་ལས་ཏེ་ད་ཨ་ནི་གི་ཏེ་གཟིམ་ཆས་འདི་ཚུ་ཏེ་ད་བཟོ། ཏེ་དེ་ཚུ་ཡང་ཏེ་ད་ཕར་ཁོ་ར་ཨ་ནི་མོ་བི་འདི་ཚུ་ནང་ལུ་འབདཝ་ད་འདི་ཏེ་གནམ་མེད་ས་མེད་བདེ་ལྡན་སྦེ་ག་ནི་ཡང་མིན་ནུག། ཏེ་ང་བཅས་ར་ད་ཐེག་ཆེན་དང་ཐེག་དམན་གྱི་ཁྱད་པར་ལས་བརྟེན་ཏེ་ཨིན་ན་མེན་ན་མ་ཤེས། ཏེ་ང་བཅས་ཀྱི་ནང་འབདཝ་ད་ལུ་ཏེ་དེ་ནང་ལུ་རིན་པོ་ཆེ་སྣ་བདུན་གྱི་ཁྲི་བཟོ་བའི་ལོ་རྒྱུས་ད་དེ་ཚུ་ར་འདི་ཏེ་ད་ཕར་གང་ཟག་ལས་དག་པ་འདི་ཚུ་གི་ངོ་ན་ཨིནམ་འོང་ག་མི་ཤེས་ལགས། ཏེ་རོགས་འདུལ་བ་ལྟར་དུ་འབད་བ་ཅིན་ཏེ་རིན་པོ་ཆེ་སྣ་བདུན་ལས་གྲུབ་པའི་གི་ཁྲི་དང་དེ་ཚུ་འདི་རུང་ར་མི་རུང་མས་པ་ཏེ་སྨོ་ཤིག་ལགས། ད་ཨ་ནི་འབདཝ་ད་གང་ལྟར་ཡང་ཏེ་རིན་པོ་ཆེ་སྣ་བདུན་ལས་གྲུབ་གྲུབ་ཨིན་རུང་རྡོ་ཨིན་རུང་ཤིང་ཨིན་རུང་ཏེ་ད་སྟོན་པ་བཅོམ་ལྡན་འདས་བཞུགས་ས་འདི་ཨ་ནཱ་བཟོ་ནུག་པ་ལགས། ཤིང་སཱ་ལ་ཟུང་གི་བར་ན་ཁོ་ལུ་ཏེ་བཟོ། ད་ཨ་ནཱ་ལུ་བཞུགས་པའི་ཤུལ་ལས་ཏེ་སྟོན་པ་བཅོམ་ལྡན་འདས་ཏེ་ད་ཨ་ནི་མྱ་ངན་ལས་འདས་པའི་གི་ཏེ་སེང་གེ་འགྱིང་སྟབས་སྦེ་མྱ་ངན་ལས་ཨ་ནི་སྦེ་འདས་འབད་དོ་པ། ད་ཨ་ནི་འབདཝ་ད་ལུ་ཏེ་དབུ་འདི་ཡར་བྱང་ཁ་ཐུག་ལུ་བཏོན། ཞབས་འདི་མར་ལྷོ་ཕྱོགས་ཁ་ཐུག་ལུ་བརྐྱངས། ཏེ་རོགས་ང་བཅས་ནང་འབད་བ་ཅིན་སེང་གེ་འགྱིང་སྟབས་ཟེར་སླབ་མས། ཕར་ཨ་ནི་སྦེ་མྱ་ངན་ལས་འདས་པའི་གི་ཨ་ནི་འདི་ཚུ་ནང་འཁྲུགས་ད་ཞབས་མར་བརྐྱངས་ཏེ་ར་ཨིན་མས་པ་ལགས། ད་ཨ་ནི་སྦེ་འབདཝ་ད་ལུ་ཞབས་འདི་མར་ལྷོ་ཕྱོགས་ལུ་བརྐྱངས། དེ་ལས་ཞལ་འདི་ནུབ་ཕྱོགས་ལུ་བསྒོར། དེ་ལས་སྐུ་རྒྱབ་འདི་ཏེ་ཤར་ཕྱོགས་ལུ་བསྟན་ཏེ་གི་སྦེ་ཏེ་ཨ་ནི་སྦེ་སེང་གེ་གི་སྟབས་ཀྱིས་སྦེ་ཏེ་དེ་སྦེ་གཟིམ་ཅི་ཟེར་མས་པ་སྨོ་ལགས། ད་ཞབས་ཏེ་ཡར་བསྐུམ་སོ་ཨ་ཙི་ཙི་ཞབས་གཉིས་འདི་ཏེ་གཅིག་གུ་གཅིག་བཀལ་ཏེ་ཡར་ཨ་ནི་བསྐུམ་སོ་ཅིག་སྦེ། ད་ཨ་ནི་སྦེ་བཞུགས་པའི་ཤུལ་ལས་ཏེ་ང་བཅས་ར་ད་རེས་ནངས་པ་ཏེ་མི་ཤིཝ་ད་ལུ་ཏེ་ད་མགུ་བྱང་ལུ་བསྟན་དགོ་ལོ། མགུ་ཡར་བྱང་ཁ་ཐུག་དགོ་ལོ་ཟེར་མི་འདི་ད་རྒྱུ་མཚན་དེ་ལས་བརྟེན་ཏེ་ཨིན་མས་པ་ལགས། ད་ཨ་ནི་སྦེ་འབད་ཏེ་ད་ཕྱོགས་ཀྱི་དབང་དུ་འབད་དེ་འབད་ས་ཅིག་རུང་བྱང་འདི་ཡར་མགུ་ཏོ་གུ་སྡོད་འོང་། ལྷོ་འདི་མར་འོག་ལུ་སྡོད་འོང་། ཤར་འདི་ཏེ་གཡས་ཁ་ཐུག་ཏེ་ནུབ་འདི་གཡོན་ཁ་ཐུག་སྦེ་འགྱོཝ་ད་ལུ་ཏེ་ང་བཅས་ར་མགུ་མཇུག་གི་དབང་དུ་བཏང་སྟེ་ཏེ་ད་མགུ་བྱང་ལུ་བསྟན་དགོ་མི་འདི་ཨ་ནི་མས་པ། ད་ཨ་ནི་སྦེ་འབདཝ་ད་ལུ་ཏེ་ཨ་ནཱ་ལུ་སྟོན་པ་བཅོམ་ལྡན་འདས་ཏེ་དབུ་བྱང་ལུ་བསྟན། ཞབས་ལྷོ་ལུ་བསྟན། ཞལ་ནུབ་ལུ་བསྒོར། རྒྱབ་ཤར་ལུ་བསྟན་སྦེ་སྦེ་ཏེ་སེང་གེ་འགྱིང་སྟབས་ཀྱིས་སྦེ་དེ་ལས་ཏེ་སྣང་བའི་འདུ་ཤེས་དང་དྲན་པའི་འདུ་ཤེས་ཟེར་ཏེ་དེ་ལས་མྱ་ངན་ལས་འདས་པའི་འདུ་ཤེས་ཀྱི་སྒོ་ལས་སྦེ་ཏེ་དེ་ནང་ལུ་ཏེ་ད་ཞབས་ཡ་གཅིག་གིས་མར་ལས་ཡར་ཏེ་ད་ང་བཅས་ར་ཞལ་གྱི་འོག་ལས་ཡར་ཨ་ནི་སྦེ་བཅུག་སྦེ་ཨ་ནི་སྦེ་ཡོདཔ་ལགས། ད་དེ་ཚུ་འདི་ཏེ་ང་བཅས་ར་སྐུ་པར་བྲིས་འདུག་ཐང་ཀ་བྲིས་འདུག་ལེ་ཤ་འདུག་སྨོ་ལགས། ད་ཨ་ནཱ་ལུ་ཏེ་ད་བཞུགས་པའི་སྒང་ལས་དེ་ལས་ཏེ་ཀུན་དགའ་བོ་གནམ་མེད་ས་མེད་ཀྱི་ད་ཝའི་ད་ད་རིས་ཐད་རི་བ་རི་ར་མྱ་ངན་ལས་འདས་ནི་ཨིན་ན་མནོ། དེ་ལས་ཏེ་ཁོ་ཡང་ཨ་ཙི་ཙི་ཏེ་ད་སྐུ་ཤུལ་ནང་ལུ་གནམ་མེད་ས་མེད་ག་ནི་ཡང་མིན་འདུག་མས་པ་ཏེ། ཝའི་ཏེ་དེ་བཞིན་གཤེགས་པ་སྐུ་མྱ་ངན་ལས་འདས་ར་འདས་ནི་འབད་བ་ཅིན་ཏེ་ང་བཅས་ར་ཝཱ་ར་ཎ་སི་ལོ་ཡངས་པ་ཅན་ལོ་རྒྱལ་པོའི་ཁབ་ལོ་སེར་སྐྱ་གི་གྲོང་ར་ཟེར་ད་གནམ་མེད་ས་མེད་ཀྱི་གྲོང་ཁྱེར་དགའ་ཏོག་ཏོ་ཏེ་ད་ཡར་རྒྱས་འགྱོ་འགྱོཝ་ད་ང་བཅས་བཟུམ་ཅིག་འབད་བ་ཅིན་སྨོ་ལགས། ག་ཅི་གི་ཐད་ལས་འབད་ས་ཅིག་རུང་སྟབས་བདེ་ཏོག་ཏོ། ད་ཨ་ནི་འདི་ཚུ་སྤང་ཞིནམ་ད་ཨ་ནི་བཟུམ་མའི་གི་ས་མཐའ་སུ་ཅིག་ནང་ལུ་ཏེ་བྱོན་ཏེ་གི་སྦེ་མྱ་ངན་ལས་འདས་དགོ་མི་འདི་ག་ཅི་སྨོ་ཟེར་ཞུ་ཞུཝ་མས་པ་ཏེ་ཀུན་དགའ་བོ་གིས་ལགས། ཏེ་དེ་བཞིན་གཤེགས་པ་ལུ་ཏེ་ཞུཝ་ད་ལུ་ཏེ་ད་སྟོན་པ་གིས་བཅོམ་ལྡན་ག་ཅི་ར་སྟོན་པ་བཅོམ་ལྡན་འདས་ཀྱིས་ཀུན་དགའ་བོ་ལུ་གསུངམ་ཨིན་པས་ལགས། ཝའི་ཀུན་དགའ་བོ་ཁྱོད་ཀྱིས་དེ་སྦེ་མ་སླབ་ཟེར། ཏེ་ད་དེ་ནང་ལུ་གཏམ་རྒྱུད་འདི་ཚུ་ཡང་ལེ་ཤ་གསུངས་གསུངསམ་འོང་ནི་མས་ལགས། རྒྱལ་པོ་ཀུ་ཤ་ཅན་ལོ་རྒྱལ་པོ་ལེགས་མཐོང་ལོ་ཟེར་མི་འདི་ཚུ་གིས་ཏེ་གཏམ་རྒྱུད་འདི་ཚུ་གསུངས། ཏེ་ཤིང་སཱ་ལ་ཟུང་གི་ཚལ་ཟེར་མི་འདི་ཏེ་ས་ཕལ་པ་མེན་ཟེར། དེ་ནང་ལུ་གྱད་ཀྱི་དབུ་རྒྱན་བཏགས་པའི་མཆོད་རྟེན་ཟེར་མི་ཅིག་ཡོད་དོ་འོང་ནི་མས་ལགས། ད་ཨ་ནི་ཤིང་སཱ་ལ་ཟུང་གི་ཚལ་དེ་ནང་ལས་ཕར་གྱད་ཀྱི་དབུ་རྒྱན་བཏགས་པའི་གི་མཆོད་རྟེན་ཟེར་མི་འདི་ས་ཐག་རིང་ས་ཨ་ནི་གི་བར་ན་ཀོ་ལུ་དཔག་ཚད་12་ཡོད་ཟེར། ཨ་ནི་དཔག་ཚད་12་ཀྱི་ཁོ་ར་ཁོར་ཡུག་ཆ་མཉམ་གྱི་གནས་འདི་ནང་ལུ་ང་གིས་ཧེ་མ་ཏེ་ད་བྱང་ཆུབ་ཀྱི་སྤྱོད་པ་སྤྱོད་པའི་སྐབས་སུ་ལུ་ཏེ་འཁོར་ལོས་སྒྱུར་བའི་རྒྱལ་པོའི་གི་ལུས་ཚར་དྲུག་བླངས། ཏེ་ང་ཨ་ནཱ་ལུ་མྱ་ངན་ལས་འདས་འདསཔ་ཨིན་ཟེར། ད་རེས་ཀྱི་འདི་གིས་ཚར་བདུན་པ་ཨིན་ཟེར། ད་བརྒྱད་པ་འདི་ཏེ་ལོག་སྟེ་སྐྱེ་བ་མི་ལེན་ཟེར། ད་ཨ་ནི་སྦེ་གསུངས་ཏེ་འདུག་པ་ལགས། ད་ཨ་ནི་ཏེ་དེ་སྦེ་ལོ་རྒྱུས་འདི་ཚུ་གསུངས། ད་ཨ་ནི་གི་སྐབས་ལུ་སྟོན་པ་གི་སྐུ་མདུན་ལུ་དགེ་སློང་དཔལ་ཅན་ཟེར་མི་ཅིག་གནམ་མེད་ས་མེད་ཀྱི་བསོད་ནམས་དང་གཟི་བརྗིད་ཡོད་མི་ཅིག་ཡོད་དོ་མས། ད་ཨ་ནི་ཁོ་ཡང་སྐུ་མདུན་ཡོདཔ་ད་ལུ་ཏེ་ཁོ་གི་གཟི་བརྗིད་ཀྱི་ལྷ་འདི་ཚུ་ཏེ་དེ་ཁོ་ལས་དེ་བཞིན་གཤེགས་པ་ཏེ་མྱ་ངན་ལས་འདས་ནི་སྦེ་ཏེ་འབདཝ་ད་ལུ་ལྷ་འདི་ཚུ་ཁོ་གི་གཟི་བརྗིད་ཀྱིས་ཡར་བཅར་མ་ཚུགསཔ་ད་ལུ་ཏེ་སྟོན་པ་གིས་མཁྱེན་ཏེ་གི་སྦེ་ཏེ་དགེ་སློང་དཔལ་ཅན་ལུ་ཁྱོད་ནཱ་ཨིན་གདོང་ཁར་མ་སྡོད་པར་ཕར་སོང་ཤིག་ཟེར། ཏེ་ཕར་དེ་སྦེ་གསུང་དགོ་མི་འདི་ཏེ་དགེ་སློང་འདི་གི་གཟི་བརྗིད་ལས་བརྟེན་ཏེ་གི་ཏེ་ལྷ་འདི་ཚུ་ཡང་སྟོན་པའི་སྤྱན་སྔར་ལུ་འོང་མ་ཚུགས་པར་སྡོདཔ་ད་ལུ་ད་ཨ་ནི་ཏེ་སངས་རྒྱས་ཀྱི་ཞལ་མཇལ་ནི་ནི་དཀོན་པ་ཨིན། ཏེ་ད་ད་རིས་ཕྱི་རུ་ཟེར་དགོ་ལས་ནི་ཏེ་སངས་རྒྱས་མྱ་ངན་ལས་འདས་ནི་ཨིན་པས། ད་ཨ་ནི་གི་ལྷ་འདི་ཚུ་ལུ་གོ་སྐབས་བྱིན་དགོ་པས་ལགས། སྐུ་མྱ་ངན་ལས་འདས་རནམ་ད་གི་ཏེ་གནམ་མེད་ས་མེད་གལ་ཆེ་དྲགས་ཅིག་ཡང་ཨིན་མས་པ། ད་ཨ་ནི་སྦེ་འབད་ད་ཨ་ནི་གི་སྤྱན་སྔར་ལུ་དེ་ལས་ཏེ་ལྷ་འདི་ཚུ་གིས་དེ་ལས་ཏེ་དགེ་སློང་འདི་ཕར་སྟོན་པ་གིས་ཕར་སོང་ཟེར་ཕར་ཏེ་བྱོན་ཚརཝ་ཅིག་དེ་ལས་དེ་གི་ཤུལ་ཤུལ་ད་ལྷ་འདི་ཚུ་གིས་དེ་ལས་ཏེ་ཕར་དེ་ལས་ཏེ་ག་ཅི་སྨོ་ཟེར་བ་ཅིན་ད་ཅི་འདི་ཨ་ནི་སྦེ་ཨིན་ཟེར་མས་པ། ད་ང་བཅས་སྟོན་པ་སྐུ་མྱ་ངན་ལས་འདས་རནམ་ད་ལུ་ཏེ་སྟོན་པའི་གི་སྐུ་མདུན་ལུ་མཆོད་པ་ཕུལ་ནི་གི་གོ་སྐབས་མ་ཐོབ་ཟེར། ཏེ་ག་ཅི་སྨོ་ཟེར་བ་ཅིན་དགེ་སློང་དཔལ་ཅན་འདི་ཏེ་མར་སྟོན་པའི་གི་སྐུ་མདུན་འདུས། ཏེ་ཁོ་གི་གཟི་བརྗིད་ཀྱིས་ང་བཅས་ཕར་འོང་མ་ཚུགས། ཏེ་སྟོན་པ་གིས་ཁོ་ཕར་སོང་ཟེར་མ་སླབ། ང་བཅས་ལུ་གོ་སྐབས་མ་ཐོབ་ཟེར་ཨ་ནི་གི་ཆ་བ་ཟེར་ནི་གི་ཆེད་དུ་ཨིན་ཟེར་མས་པ། ད་ཨ་ནི་འབད་ཞིནམ་ལས་ད་ཨ་ནི་གི་ ཤིང་སཱ་ལ་ཟུང་གི་ཚལ་གྱི་ནང་ལས་ཏེ་ཕར་གྱད་ཀྱི་དབུ་རྒྱན་བཏགས་པའི་གི་མཆོད་རྟེན་ཟེར་མི་འདི་གི་ཚུན་ཚོད་པ་ནང་འཁོད་ལུ་ས་དཔག་ཚད་12་མས། ཏེ་དཔག་ཚད་12་ཟེརཝ་ད་ཆུང་ཀུ་མེན་མས་མས། ཏེ་དང་ཕུ་གི་ཨ་ནི་དཔག་ཚད་ནང་སྦེ་རྩིཝ་ད་ལུ་མར་རྒྱ་གར་རྡོ་རྗེ་གདན་ལས་ཡར་ལྷ་ས་ཚུན་ཚོད་ནང་འཁོད་ལུ་དཔག་ཚད་50་བརྒལ་མེད་ཟེར་དེ་སྦེ་སླབ་ཨིན་ལགས། ཏེ་དཔག་ཚད་50་བརྒལ་མེད་ཟེར་ཁོང་རའི་གི་རྩིས་སྡོམ་ནང་འབདཝ་ད། ཏེ་ག་དེ་སྦེ་ཨིན་རུང་ད་ཨ་ནི་ཏེ་ད་ཤིང་སཱ་ལ་ཟུང་གི་ཏེ་ཚལ་གྱི་ནང་ལས་ཏེ་ཕར་གྱད་ཀྱི་དབུ་རྒྱན་བཏགས་པའི་གི་ཏེ་མཆོད་རྟེན་ཚུན་ཚོད་ཀྱི་ནང་འཁོད་ལུ་དཔག་ཚད་12་ནང་ལུ་ཏེ་ད་ཁཝ་ཅིག་རྐྱབ་ནི་གི་ས་ཆ་ཡང་མེད་པའི་ལྷ་འདི་ཚུ་གིས་ལྟེམ་ལྟེ་གང་སྟེ་ཏེ་ད་དེ་བཞིན་གཤེགས་པ་སྐུ་མྱ་ངན་ལས་འདས་རནམ་ད་ལུ་མཆོད་པ་ཕུལ་མི་ཏེ་དེ་ནང་ལུ་ཏེ་དེ་ལས་ཏེ་ལྟེམ་ལྟེ་སྦེ་གང་འོང་ཡི་ཟེར་མས་པ་ལགས། དེ་ལས་ཏེ་ཀུན་དགའ་བོ་གིས་ཏེ་སྟོན་པའི་གི་ཁྲི་གི་ཟུར་ཁ་ལས་ཏེ་ཤེས་ཏེ་ངུ་ཡི་ངུ་ཡི་མིག་ཏོ་ནང་མར་ད་ང་བཅས་འབད་བ་ཅིན་ཞེ་ས་ཞུ་དགོ་པ་ཏེ་ཀུན་དགའ་བོ་ལུ་སྨོ་ལགས། ཏེ་སྤྱན་ལམ་སྤྱན་ཆབ་ཐོན་ཏེ་ད་འཇིག་རྟེན་གྱི་མིག་ཏོ་འདི་ད་ད་རིས་ལས་བཞགཔ་ཨིན་པས་ཟེར། ད་ཁྱོད་ཧ་ཅང་གི་ཏེ་སྐུ་མྱ་ངན་ལས་འདས་ནི་འདི་ཨ་ཙི་ཧང་ར་ཧང་ར་ཅིག་ཟེར། ད་ལྟོ་ཨ་ཙི་བཞུགས་ནི་ཡོད་པ་ཅིན་ཟེར་ད་ཨ་ནི་སྦེ་ཏེ་ད་སྦེ་ཏེ་བཞུགས་སྦེ་ད་ཨ་ནི་སྐབས་སུ་ལུ་དེ་ལས་ཏེ་གནས་བརྟན་མ་འགགས་པ་ཟེར་མི་འདི་དགྲ་བཅོམ་པ་འདི་པ་ལགས་ཁོ། ཏེ་ཁོ་གིས་ཏེ་ཀུན་དགའ་བོ་ལུ་ད་དེ་སྦེ་མ་འབད། ད་དེ་བཞིན་གཤེགས་པ་སྐུ་མྱ་ངན་ལས་འདས་ནི་འདི་ཏེ་རོགས་ཐུགས་ཐག་བཅད་ཚརཝ་མས། ཏེ་ཐད་རི་བ་རི་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་སྐུ་མྱ་ངན་ལས་འདས་ཚརཝ་ད་ལུ་ཏེ་ཁོ་གི་སྐུ་གདུང་འདི་ཚུ་ལུ་ག་ཅི་གི་ག་དེ་སྦེ་མཆོད་པ་ག་དེ་སྦེ་ཕུལ་དགོ་ན་ཕུལ་དགོ་པས་ན་གི་ཏེ་བཀའ་འདྲི་འདི་ཚུ་ད་ལྟོ་ལུ་ཞུ་བ་ཅིན་ཏེ་ལེགས་ཤོམ་འོང་ཟེར། དེ་ལས་ཀུན་དགའ་བོ་ལུ་བསྐུལཝ་ད་ལུ་ཏེ་ཀུན་དགའ་བོ་གིས་སྟོན་པ་ལུ་ད་ཁྱོད་བཞུགས་ནི་བཞུགས་ར་མི་བཞུགས་པས། ད་མྱ་ངན་ལས་འདས་ནི་ཐག་ཆོད་ཨིན་པས། ད་ཁྱོད་མྱ་ངན་ལས་འདས་ཚར་བའི་གི་རྗེས་སུ་ལུ་དགོངས་པ་རྫོགས་པའི་གི་རྗེས་སུ་ལུ་ཏེ་སྐུ་གདུང་ལུ་ང་བཅས་ཀྱིས་ག་དེ་སྦེ་འབད་ནི་སྨོ་ཟེར། ད་དེ་གི་ཏེ་ད་ག་ཅི་ལོ་རིམ་པ་ཅིག་ཏེ་བཀའ་གནང་དགོ་པས་ཟེརཝ་ད་ལུ་ད་ངེ་གི་སྐུ་གདུང་འདི་འཁོར་ལོས་སྒྱུར་བའི་རྒྱལ་པོའི་གི་གདུང་ལུ་ཏེ་ང་བཅས་ཆ་ར་ག་འབད་དོ་བཟུམ་སྦེ་ཏེ་འབད་ནི་ཨིན་ཟེར་མི་འདི་ཚུ་ཡང་ད་དེ་ཚུ་ནང་ལུ་ཏེ་ཀུན་དགའ་བོ་དང་སྟོན་པ་ཏེ་དྲི་བ་དྲིས་ལན་གྱི་ཚུལ་གྱིས་སྦེ་རྒྱས་པ་སྦེ་གསུངས་ཏེ་ཡོད་དོ་མས་ལགས། ད་ཨ་ནི་གསུངས་སྦེ་སྦེ་ཏེ་ད་རུང་ཀུན་དགའ་བོ་གིས་དེ་ལས་ཏེ་ཀུན་དགའ་བོ་ལུ་ཏེ་སྟོན་པ་གིས་གསུངས་མས། ཡ་ཡ་ད་རུང་ཁྱོད་ཅིག་ལཱ་ཅིག་འབད་དགོ་པས། ད་ང་ནཱ་གྱད་རྩྭ་ཅན་གྱི་གཡུས་ཁ་ལུ་འོང་། ཏེ་དེ་ནང་ལུ་མྱ་ངན་ལས་འདསཔ་ད་ལུ་ད་རུང་ནཱ་གཡུས་ཁར་ཡོད་མི་གྱད་ཀྱི་གཡུས་ཁར་ཡོད་མི་གི་མི་འདི་ཚུ་ལུ་ཏེ་ཁྱོད་ཀྱིས་བརྡ་བཏང་ཟེར། ད་རིས་ཕྱི་རུ་དེ་བཞིན་གཤེགས་པ་མྱ་ངན་ལས་འདས་ནི་ཨིན་ཟེར། ག་དེ་ག་ཅི་སྨོ་ཟེར་བ་ཅིན་ད་རུང་ང་བཅས་ནཱ་དེ་བཞིན་གཤེགས་པ་ང་བཅས་ཀྱི་ས་ཁར་བྱོན། ནཱ་སྐུ་མྱ་ངན་ལས་འདས་ཏེ་འབད་ས་ཅིག་རུང་ང་བཅས་ལུ་སླབ་མ་བཏུབ་པར་གསང་སྟེ་བཞག་པས་ཟེར། ལྟ་མ་ཏེ་ཁྱོད་ར་ལུ་རོགས་ཀྱིས་ཏེ་ཁ་བཏང་འོང་ཟེར། ད་ཨ་ནི་གི་ཏེ་ད་གྱོད་ཁ་སེལ་ནི་གི་ཆེད་དུ་ལུ་ད་ཁྱོད་ཀྱིས་མར་བརྡ་བཏང་སོང་ཟེར། དེ་ལས་ཏེ་ཀུན་དགའ་བོ་གིས་དེ་ལས་མར་ཁོང་ར་གྱད་རྩྭ་ཅན་གྱི་གཡུས་ལུ་ཡོད་མི་གི་མི་འདི་ཚུ་ལུ་ད་ད་རིས་འབདན་ཏེ་ད་ཁྱེད་ར་ཆ་ཁྱབ་ཆ་མཉམ་ར་ཏེ་སྟོན་པའི་གི་ཞལ་མཇལ་ནི་གི་ཐ་མ་ཨིན་ཟེར། ཏེ་ད་རིས་ཕྱི་རུ་ཏེ་ང་བཅས་ར་ནམ་གྱི་གུང་ཐུན་ལས་ཏེ་སྟོན་པ་བཅོམ་ལྡན་འདས་སྐུ་མྱ་ངན་ལས་འདས་ནི་ཨིན་ཟེར། ད་ཁྱེད་ར་ཞལ་མཇལ་དགོཔ་བཅར་དགོཔ་ཏེ་ག་ཅི་འབད་དགོཔ་ཡོད་རུང་ད་གོ་སྐབས་འདི་ད་ལྟོ་ཨིན་ཟེར། ཏེ་ཡར་ལས་མར་ཏེ་བརྡ་བཏངམ་ད་ལུ་དེ་ལས་ཏེ་ཀུན་དགའ་བོ་གིས་ཨ་ནི་སྦེ་བརྡ་བཏང་ཞིནམ་ལས་ཏེ་གྱད་རྩྭ་ཅན་གྱི་གཡུས་ཁར་ཡོད་མི་གི་མི་འདི་ཚུ་ཡང་དེ་ལས་རང་གི་ཏེ་དེ་ལས་ཕམ་སྤུན་ཆ་བུ་གཞི་ཏེ་ཨ་ལུ་ག་ཁྱིག་ཏེ་ད་མར་ལས་ཡར་ཏེ་མཆོད་པའི་བྱེ་བྲག་རང་ད་རང་གི་འབྱོར་པ་དང་བསྟུན་པ་འདི་གིས་སྦེ་ཏེ་དེ་བཞིན་གཤེགས་པའི་གི་ཞལ་ཐ་མ་མཇལ། དེ་ལུ་བསྙེན་བཀུར་ཞུ་བའི་ཆེད་དུ་ལུ་ཆ་མཉམ་ཡར་འཛོམས། ཏེ་དེ་ཚུ་གིས་ཏེ་རང་རང་སོ་སོ་གི་བསམ་པ་དང་མཐུན་པའི་གི་ཏེ་དྲི་བ་དྲིས་ལན་འདི་ཚུ་ག་ཞུ་མི་འདི་ཚུ་ཏེ་སྟོན་པ་བཅོམ་ལྡན་འདས་ཀྱིས་ད་རང་ཁོང་རའི་གི་ཏེ་བློ་ཡི་འདོད་པ་དང་མཐུན་པའི་གི་ད་བཀའ་ཆོས་འདི་ཚུ་གནང་སྦེ་སྦེ་ཏེ་དེ་ཚུ་ཆ་མཉམ་ར་ད་ང་བཅས་སྐྱབས་འགྲོ་གི་སྡོམ་པ་ཞུ་དགོ་པས་ཟེར། ཏེ་སྐྱབས་སུ་འགྲོ་བ་ཟེར་བའི་སྐབས་སུ་ལུ་ང་བཅས་ར་ཏེ་སྐྱབས་འགྲོ་གི་སྡོམ་པ་འདི་ཏེ་ད་ང་བཅས་ར་ཞུ་བ་ཅིན་ཏེ་སྐྱབས་འགྲོ་གི་སྡོམ་པ་འདི་ཞུ་ཚར་ཞིནམ་ལས་ནང་པ་སྦེ་བརྩིཝ་ཨིན་པ་ལགས། ཏེ་སྐྱབས་འགྲོ་གི་སྡོམ་པ་མེད་པ་ཅིན་ཏེ་ནང་པ་གི་གྲལ་ཁར་མི་བརྩི་ཟེར་ཞུ་ནི། ང་བཅས་ཀྱིས་ཨ་ནི་ནང་པའི་གི་ཆོས་འདི་ཨ་ནི་རིགས་བདའ་སྟེ་གི་སྦེ་འགྱོཝ་མེན་པ་ལགས། གཙོ་བོ་འདི་དད་པའི་གི་རྗེས་སུ་འབྲངས་ཏེ་སེམས་ཀྱི་རྗེས་སུ་འབྲངས་ཏེ་འགྱོ་དགོཔ་ད་ལུ་ཏེ་ད་སྐྱབས་འགྲོ་གི་སྡོམ་པ་ཞུ། ལྷ་དཀོན་མཆོག་གསུམ་ལུ་སྐྱབས་སུ་འགྲོ། དེ་ལས་བསླབ་པའི་གི་གནས་ལྔ་ཟེར་ཏེ་ང་བཅས་ར་ཏེ་ད་རྩ་བཞི་ཆང་དང་བཅས་པ་ལྔ་འདི་ཚུ་སྤང་སྟེ་གི་འབད་བ་ཅིན་ཏེ་དགེ་བསྙེན་ཟེར་འགྱོ་ནི་མས། ཏེ་དེ་མེན་པར་ང་བཅས་ར་སྐྱབས་གསུམ་འཛིན་པའི་གི་དགེ་བསྙེན་ཟེར་མི་ཅིག་ཡོད། སྐྱབས་གསུམ་འཛིན་པའི་དགེ་བསྙེན་འདི་འབད་བ་ཅིན་བསླབ་པའི་གི་གནས་ལྔ་ལ་སོགས་པ་ག་ཅི་ཁས་མ་ལེན་ཏེ་འབད་དེ་འབད་ས་ཅིག་རུང་ལྷ་དཀོན་མཆོག་གསུམ་དེ་ལས་ཏེ་སྐྱབས་ཀྱི་སྐྱབས་གནས་སྦེ་ཏེ་འཛིན་ཏེ་དེ་གིས་ཏེ་ད་སྐྱབས་འོག་ལུ་འཛུལ་འགྱོ་བ་ལས་ཏེ་ང་བཅས་ར་ནང་པ་ཟེར་བརྩིཝ་ཨིན་ལགས། ད་དེ་མ་ཡིན་པ་རུང་མུ་སྟེགས་བྲམ་ཟེ་ལ་སོགས་པ་དེ་བཟུམ་སྦེ་ཏེ་ཁ་ཆེ་ལ་སོགས་པ་དེ་ཚུ་འབད་བ་ཅིན་རིགས་ཀྱིས་བདའ་སྟེ་འགྱོཝ་མས་པ། ད་ཨ་པ་དང་ཨའི་ཏེ་ཆོས་ལུགས་ག་ཨིན་མི་འདི་བུ་གཞི་དེ་དེ་སྦེ་ར་ཨིན་དགོ་པས། དེ་ནང་ལུ་སྡོམ་པ་ཟེར་ཞུ་མ་དགོ་པར་ཁོ་ར་ང་བཅས་ར་ཤན་པའི་གི་རིགས་སུ་སྐྱེ་དོ་བཟུམ་སྦེ་ད་ཨ་ནི་སྦེ་བརྩི་ནི་ཅིག་འདུག་ལགས། ད་ཨ་ནི་འབདཝ་ད་ང་བཅས་ཀྱི་ནང་པ་འདི་ནང་ལུ་ཏེ་རང་གི་ཨ་པ་དང་ཨའི་ནང་པ་ཨིན་ཏེ་འབད་ས་ཅིག་རུང་ང་ནང་པ་ཨིན་པའི་ངེས་པ་མིན་ནུག་པ། ཏེ་ང་ལུ་སྐྱབས་འགྲོ་གི་སྡོམ་པ་མེད། དེ་ཚུ་སྐྱབས་གསུམ་ཁས་མ་ལེན། སྐྱབས་གསུམ་ར་ག་དང་ག་ཨིན་ན་མ་ཤེས་པ་ཅིན་ཏེ་ནང་པ་གི་གྲལ་མི་ཚུད་པས་ཟེར་ཞུ་ནི། ད་ཨ་ནི་སྦེ་ད་ཨ་ནི་གི་ཏེ་ད་གྱད་ཀྱི་མི་འདི་ཚུ་གིས་དེ་ལས་ཏེ་སྐྱབས་འགྲོ་གི་སྡོམ་པ་ལེན་ནི། དེ་ལས་བསླབ་པའི་གི་གནས་ལྔ་ཟེར་བའི་སྐབས་སུ་ལུ་ཏེ་རྩ་བ་བཞི་དེ་གུ་ལུ་ཆང་བཀལ་ཏེ་ཨིན་ལགས། ད་ ད་རྩ་བ་བཞི་ཟེར་གོ་ལུ་ཏེ་ང་བཅས་ར་སྲོག་གཅོད་པ། མ་བྱིན་པ་ལེན་པ། འདོད་པས་ལོག་པར་གཡེམ་པ། དེ་ལས་རྫུན་སྨྲ་བ་བཞི། ད་ཨ་ནི་གུ་ལུ་ཏེ་ང་གིས་ཆང་མི་འཐུང་ཟེར། ད་ཨ་ནི་ལུ་བསླབ་པའི་གནས་ལྔ་ཟེར་སླབ་མས། ད་ཨ་ནི་བསླབ་པའི་གནས་ལྔ་འདི་ཏེ་ད་ཧ་ལམ་དགེ་བསྙེན་གྱི་སྡོམ་པ་ཡོད་མི་ཚུ་ཆ་མཉམ་གྱིས་སྲུང་དགོ་ཟེར་མས་པ་ལགས། ཏེ་ད་རེས་ནངས་པ་ང་བཅས་ར་དགེ་བསྙེན་གྱི་སྡོམ་པ་ཞུ་མི་ལེ་ཤ་འདུག། དེ་འབདཝ་ད་ལུ་བསླབ་པའི་གི་གནས་ལྔ་དྲི་བ་ཅིན་ག་གིས་མི་ཤེས་པས་པ་ཏེ་ལགས། ཏེ་དགེ་བསྙེན་གྱི་སྡོམ་པ་ཞུ་ཚར་ཞིནམ་ལས་ཨིན་ཅི་མིན་ཅི་ཨ་ནི་བསླབ་པའི་གི་གནས་ལྔ་འདི་ཏེ་ཧ་གོ་དགོཔ་ཁག་ཆེ་བས་ལགས། ཏེ་ད་ང་བླམ་ཨ་ནི་ལས་དགེ་བསྙེན་གྱི་སྡོམ་པ་ཞུ་ཡི་ལོ། ཨ་ནི་ལས་བྱང་སེམས་ཀྱི་སྡོམ་པ་ཞུ་ཡི་ལོ་ཟེར་སླབ་ནི་འདུག། ཏེ་བྱང་ཆུབ་སེམས་དཔའི་སྡོམ་པ་ཟེར་མི་འདི་ཏེ་ཕར་ར་བཞག་ད་སྨོ་ལགས། ཏེ་ད་ཨ་ཙི་ཙི་དེ་ཚུ་ཡང་བསླབ་པ་རྒྱ་ཆེན་པོ་མས། ཏེ་ད་དགེ་བསྙེན་གྱི་སྡོམ་པ་ཞུ་ཡི་ཟེར་སླབ་མི་འདི་གྱངས་ཁ་མ་ཆོདཔ་འདུག་པ་ཏེ། དགེ་བསྙེན་གྱི་སྡོམ་པ་གནང་མི་ཏེ་བླམ་རྒྱལ་སྲས་ཐུགས་ག་ཏེ་ལས་འབད་རུང་ཏེ་དང་པ་ར་དགེ་བསྙེན་གྱི་སྡོམ་པ་འདི་གནངམ་མས། ཏེ་སྡོམ་པ་གནང་མི་གི་སྐབས་སུ་ལུ་གནང་མི་གིས་གོ་བ་བརྡ་སྤྲོད་ག་ནི་འབད་ནི་མིན་ནུག། ད་ཁྱེད་ད་རིས་ལས་ཏེ་དགེ་བསྙེན་གྱི་སྡོམ་པ་ཞུ་ཡི་ཟེར། དགེ་བསྙེན་གྱི་སྡོམ་པ་ཞུ་ཚར་ཞིནམ་ལས་སྐྱབས་འདི་ཏེ་ད་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་འདི་ལུ་བསྟེན་དགོ་ཟེར། བསྲུང་བྱ་འདི་བསླབ་པའི་གི་གནས་ལྔ་འདི་ཁྱེད་ཀྱིས་བསྲུང་དགོ་ཟེར་མི་གོ་བ་བརྡ་སྤྲོད་འབད་ནི་མིན་ནུག། ཏེ་གོ་བ་བརྡ་སྤྲོད་མ་འབད་ཞིནམ་ལས་ཏེ་ད་ཡར་བླ་མ་དགེ་བསྙེན་གྱི་སྡོམ་པ་ཨིན་ཟེར་མི་ཅིག་ཏེ་བླམ་འདི་གིས་ཁྲིད་འགོ་བཙུགས་ཡི། ཏེ་བླ་མ་ཚིག་བརྒྱ་རུ་བརྒྱ་རུ་ཅིག་སླབ། ཏེ་མར་ལས་ཡར་ཕྱག་འཚལ་པུས་མོ་རྩ་བར་བཙུགས། དེ་ལས་ཏེ་ནེམ་ལ་ཟེར་ཏེ་ཡར་ལས་ག་སླབ་མི་ཚིག་འདི་ལེགས་ཤོམ་ཅིག་འབད་སོང་ཅི། ཏེ་དེ་ནང་ལས་དེ་དོན་དག་ག་ཅི་ཨིན་ན། དགེ་བསྙེན་གྱི་སྡོམ་པ་ཟེར་མི་འདི་ག་ཅི་ཨིན་ན། ད་རིས་ང་བཅས་ཀྱིས་ཞུ་མི་འདི་ག་ཅི་ཨིན་ན། དེ་ཞུ་ཚར་གྱི་མཐའ་མ་ལུ་ག་ཅི་ཟེར་མི་འདི་འབད་དགོ་མེན་ན་ར་མི་ཤེས་པས་ལགས། ད་ཨ་ནི་ཅིག་འདི་ང་བཅས་ར་ཏེ་སྡོམ་པ་གནང་མི་གི་ཁ་ཐུག་ལས་ཀྱི་ཨ་ཙི་ཙི་ཏེ་སྐྱོན་མས་པ་ལགས། ད་རུང་སྡོམ་པ་ཞུ་མི་ཚུ་འདི་ཏེ་དོན་ཆེ་ར་མི་ཤེས་པས། ཏེ་ད་དགེ་བསྙེན་གྱི་སྡོམ་པ་ཞུ་མི་ཟེར་མི་འདི་མང་ཆེ་བ་མེན་ན་འོང་མས་སྨོ་ལགས། ཁོང་གིས་ག་ཅི་ཤེས་ནི། ད་ཨ་ནི་སྡོམ་པ་འདི་མ་གནང་མི་ཧེ་མ་ལས་གོ་བ་བརྡ་སྤྲོད་ཚར་ཅི། ད་ད་རིས་ཀྱི་སྡོམ་པ་འདི་ཨ་ནི་ཨིན་ཟེར། སྡོམ་པ་འདི་ཞུ་བའི་སྐབས་ལུ་ཁྱེད་ཀྱིས་མནོ་བསམ་ཨ་ནི་སྦེ་བཏང་དགོ་ཟེར། དེ་ལས་ཞུ་ཚར་ཞིནམ་ལས་བསླབ་པའི་གི་གནས་ཨ་ནི་དང་ཨ་ནི་ཏེ་ཁག་ཆེ་དྲགས་ཨ་ནི་བསྲུང་དགོ་ཟེར། ཨ་ནི་མ་བསྲུང་པ་ཅིན་ཏེ་ད་ཨ་ནི་ད་རིས་ཀྱི་སྡོམ་པ་ཞུ་མི་འདི་ཏེ་ཁྱེད་ལུ་ཕན་མི་ཐོགས་ཟེར་མི་འདི་གོ་བ་བརྡ་སྤྲོད་འདི་བྱིན་དགོཔ་ཅིག་ཁག་ཆེ་བས་ལགས། ཏེ་འདི་ང་བཅས་ནང་ཏེ་རུང་ལམ་ལུགས་སྲོལ་འདི་མ་དར་བས་ལགས། ཏེ་གོ་བ་བརྡ་སྤྲོད་འདི་གནམ་མེད་ས་མེད་ཀྱི་ཉུང་དྲགས་མས་པ། ང་བཅས་ཀྱི་ལམ་ལུགས་སྲོལ་ནང་ལུ་ར། རུང་ཕར་ནུབ་ཕྱོགས་ཀྱི་ཁ་ཐུག་ལུ་འབད་བ་ཅིན་ག་ཅི་ར་འབད་དེ་འབད་ས་ཅི་རུང་དང་པ་ར་གོ་བ་བརྡ་སྤྲོད་འདི་བྱིནམ་མས་པ་ཁོང་གིས། གོ་བ་བརྡ་སྤྲོད་འདི་ལེགས་ཤོམ་སྦེ་བྱིན་ཞིནམ་ལས་ཏེ་མི་འདི་གི་རྒྱུད་ལུ་ངེས་ཤེས། དེ་ལས་ཏེ་སྤྲོ་བ་ཨ་ནི་འདི་ཚུ་དང་འདོད་འདི་ཚུ་སྐྱེ་བཅུག་ཞིནམ་ལས་སྦེ་ཏེ་འབད་བའི་སྒང་ལས་ཏེ་ཨ་ནི་འབད་མི་འདི་ལེགས་ཤོམ་སྦེ་འོངམ་མས་པ་ཏེ། ཏེ་ང་བཅས་ནང་གི་འདི་ཏེ་དབང་ཅིག་གནང་རུང་ལུང་ཅིག་གནང་རུང་དེ་ལས་སྡོམ་པ་ཅིག་གནང་རུང་གོ་བ་བརྡ་སྤྲོད་ག་ནི་ཡང་མིན་ནུག་པ་ལགས། ཏེ་ད་ད་རིས་ཏེ་ད་གནམ་མེད་ས་མེད་བཅའ་སྒྲིག་རྐྱབ། ད་རིས་བླ་མ་ཨ་ནི་གིས་གནང་དབང་ཨ་ནི་གནང་ནི་ཟེར་སྦེ་དབང་ལང་རྒྱུ་ལུ་དབང་ཡང་ག་ཨིན་ན་མ་ཤེས་སྨོ་ཤིག་ལགས། ཏེ་ད་དེ་ཚུ་ཏེ་ཕར་ར་བཞག་ད་ཏེ་ང་བཅས་ར་ཨ་ནི་དགེ་བསྙེན་གྱི་སྡོམ་པ་འདི་ཚུ་འདི་གནང་མི་གི་སྐབས་ལུ་འདི་ཏེ་ད་ཨ་ཙི་ཙི་གོ་བ་བརྡ་སྤྲོད་འབད་དགོཔ་ཁག་ཆེ་བས་ལགས། ད་ཨ་ནི་སྦེ་གང་ལྟར་ཡང་ད་དེ་ཞོར་ཁ་སྦེ་ཏེ་ཁག་ཆེ་གཏམ་སྦེ་ཞུ་ཡར་སོང་མི། ཏེ་རོགས་བླམ་འདི་ཚུ་ལུ་སྐུར་པ་སྦེ་ཞུཝ་མེན་ལགས། ཏེ་ང་བཅས་ར་གི་ལམ་ལུགས་སྲོལ་ཅིག་གིས་ཨ་ནི་སྦེ་ཡར་སོང་ནུག་ཟེར་ལགས། ད་བསླབ་པའི་གི་གནས་ལྔ་ལེན་པར་འདོད་པའི་གི་ད་དེ་ནང་ལུ་ཏེ་ད་སྐྱབས་འགྲོ་གི་སྡོམ་པ་ཞུ་ནི། བསླབ་པའི་གི་གནས་ལྔ་ལེན་ནི་ཟེར་མི་འདི་ཚུ་ཏེ་ད་སྟོན་པ་བཅོམ་ལྡན་འདས་ལུ་ཏེ་ལ་ལུ་ཅིག་གིས་ཨ་ནི་སྦེ་ཞུཝ་ད་ལུ་ཏེ་གྱད་ཀྱི་མི་500་འདུག་པ། ད་500་འདི་ཆ་མཉམ་གྱིས་ད་ཨ་ནི་སྦེ་ཞུཝ་ད་ལུ་ཏེ་ཀུན་དགའ་བོ་ལུ་ཏེ་ཡ་ད་ཁྱོད་ཀྱིས་ཁོང་ཆ་ཁྱབ་ལུ་ཏེ་དགེ་བསྙེན་གྱི་སྡོམ་པ་ཅིག་གནང་ཤིག་ཟེར། ཏེ་ད་དགེ་བསྙེན་གྱི་སྡོམ་པ་འདི་ཏེ་མི་རེ་རེ་སྦེ་གནང་དགོ་པ་ཅིན་ཏེ་ཧོ་ལས་ཕར་དེ་བཞིན་གཤེགས་པ་ཏེ་ད་སྐུ་མྱ་ངན་ལས་འདས་ནི་གི་གདོང་ཁ་ཨིན་མས། ཏེ་ཉེ་གནས་ཡོད་ན་མེད་ན་ཀུན་དགའ་བོ་མས། ཀུན་དགའ་བོ་ཚུ་མི་རེ་རེ་སྦེ་སྡོམ་པ་གནང་སྡོད་པ་ཅིན་དེ་ལས་ཏེ་ནུབ་ཅིག་ནང་ཡང་ཚར་ཡི་ལཱ་མེན་མས་པ་ཏེ། ད་ཨ་ནི་འབདཝ་ད་ལུ་ཏེ་རེ་རེ་ནས་ཏེ་སྡོམ་པ་གནང་དགོ་པ་ཅིན་མི་ཚང་ནི་མས་ཟེརཝ་ད་ལུ་ཏེ་སྟོན་པ་གིས་ཁྱད་མེད་ཆ་མཉམ་ར་སྟབས་གཅིག་སྦེ་གནང་ད་ཟེར། ད་ཨ་ནི་ལས་ཏེ་ཚུར་དྲག་སྟེ་འོང་སྟེ་གིས་ད་རེས་ནངས་པ་ང་བཅས་ར་དགེ་བསྙེན་གྱི་སྡོམ་པ་ཟེར་མི་འདི་ཚུ་ཡང་ཏེ་དེ་ནང་ལུ་འཛོམས་མི་མི་100་ཡོད་རུང་200་ཡོད་རུང་ག་ཡང་སྟབས་གཅིག་སྦེ་གནང་མི་འདི་ཨ་ནི་མས་པ་ལགས། ད་ཨ་ནི་སྦེ་ཏེ་དེ་ལས་གྱད་500་ཆ་མཉམ་ར་ཏེ་སྟབས་གཅིག་སྦེ་ཏེ་དགེ་བསྙེན་གྱི་སྡོམ་པ་འདི་ཀུན་དགའ་བོ་གིས་གནང་། དེ་ལས་ཏེ་ད་ཨ་ནི་ལས་ད་སྟོན་པ་བཅོམ་ལྡན་འདས་ཀྱི་སྐུ་དངོས་ཀྱི་གདུལ་བྱ་ལྷག་མ་གཉིས་ང་ཡང་ཁ་ཙ་གུ་ལས་ཞུ་ཡོད་སྨོ་ལགས། སྐུ་དངོས་ཀྱི་གདུལ་བྱ་ལྷག་མ་གཉིས་ཡོད་པས་ཟེར་མས་པ། ཏེ་ང་བཅས་ར་དྲི་ཟའི་རྒྱལ་པོ་རབ་དགའ་དང་ཏེ་ད་ཀུན་ཏུ་རྒྱུ་རབ་བཟང་ཟེར་མི་འདི་མུ་སྟེགས་པ་ཨིན་མས་ལགས་རོ། ཁོ་ར་ཁོ་རའི་གི་འོག་ལུ་སློབ་མ་ལེ་ཤ་འདུག། ཁོ་ར་དགྲ་བཅོམ་པ་ཨིན་ཟེར་ཏེ་ད་ཨ་ནི་སྦེ་སྡོད་མི་མས་པ་ཏེ། ད་ཨ་ནི་སྦེ་འབད་ཏེ་ད་ང་བཅས་ར་དྲི་ཟའི་རྒྱལ་པོ་རབ་དགའ་དང་ཀུན་ཏུ་རྒྱུ་རབ་བཟང་ཟེར་མི་འདི་གཉིས། ཏེ་དེ་ལས་ཨ་ནི་གཉིས་ཀྱི་ནང་ལས་ཏེ་ད་རུང་དང་པ་ག་འདུལ་དགོཔ་ཨིན་ན་ཟེརཝ་ད་ལུ་ཏེ་ད་ཀུན་ཏུ་རྒྱུ་རབ་བཟང་འདི་ཏེ་འདུལ་བ་སླ་ཟེར་མས་པ། ཁོ་ར་མི་ཚེ་གཅིག་སྒོམ་རྐྱབ་སྟེ་ལམ་སྦྱངས་ཏེ་སྡོད་མི་འབད་ནི་འདི་གིས་ཕར་ཆུང་ཀུ་ཅིག་མ་གཏོགས་ཅིག་པོ་ད་ཁོ་ལམ་ལོག་པ་ལུ་ཞུགས་ཏེ་ཡར་སོང་མ་གཏོགས་ཅིག་པོ་སྤྱིར་བཏང་གི་ཏེ་འཇིག་རྟེན་པའི་གི་བསམ་གཏན་འདི་ཚུ་སྒོམ་སྟེ་གིས་སྦེ་ཏེ་དགུང་ལོ་ཡང་120་བཞེས་ནུག་པ་ཏེ་ཁོ་ཨིན་མས། ད་ཨ་ནི་སྦེ་ཚེ་ཨ་ནི་ལས་གནས་ཚུགས་པའི་གི་བསམ་གཏན་གྱི་ནུས་པ་འབད་དེ་འབད་ང་བཅས་ར་ལུ་ཚེ་རིངམོ་གནས་མི་འདི་ཏེ་ད་ང་བཅས་ར་གཅིག་ཟས་ཀྱིས་གནས་ནི། ཏེ་གཅིག་ལས་གཅིག་ང་བཅས་ར་ཏིང་ངེ་འཛིན་གྱིས་གནས་ནི། ཏེ་གཅིག་ང་བཅས་ར་ཏེ་ད་གསང་སྔགས་དང་དེ་ཚུ་སྒྲུབ་སྟེ་གིས་སྦེ་གནས་ནི། ཚེ་རིངམོ་གནས་པའི་གི་རྒྱུ་ལེ་ཤ་འདུག་པ། ཚེ་རིང་བ་ར་གནས་པའི་གི་རྒྱུ་གཅིག་འདི་ང་བཅས་ར་ ཏེ་ད་ཟས་ཀྱི་སྒོ་ནས་གནས་པའི་ཟེར་མས་པ། ཟས་འདི་ཚུ་དེ་ལས་ཚུལ་དང་མཐུན་པ་སྦེ་གཟུགས་ལུ་ཕན་མི་འདི་ཟ། གནོད་མི་འདི་མ་ཟ། ཏེ་དེ་ཚད་དང་མཐུན་པ་སྦེ་ཟ་བ་ཅིན་དཔེར་ན་ལུ་ད་ལྟོ་ཇ་པཱན་དང་ཡུ་རོབ་ལུ་ཕར་མི་ལོ་100ལྷགཔ་སྦེ་སྡོད་མི་ལེ་ཤ་འདུག་པ། ཨ་ནི་འདི་ཚུ་མང་ཆེ་བ་ཅིག་བལྟ་ཞིནམ་དཔྱདཔ་ད་ལུ་རོགས་ཟས་ཀྱིས་སྦེ་གནསཔ་མས་ཟེར་མས་པ། ཏེ་ཨ་ནི་གཟུགས་ལུ་བཅུད་ག་ཅི་ཟེར་མི་འདི་ཡོདཔ་ཨིན་ན། དེ་ལས་ང་བཅས་ར་ཉམས་མ་བཏང་ནི། དེ་ལས་གཟུགས་ལུ་ནུས་པ་བཅུད་ཐོབ་ནི། ནད་གཞི་འདི་ཚུ་བཀག་ཚུགས་པའི་གི་བཞེས་སྒོ་འདི་ཚུ་ཟ་སྟེ་གི་སྦེ་ཚེ་རིངམོ་གནསཔ་མས་པ། ཏེ་ད་རེས་ནངས་པ་ཡོངས་གྲགས་ཨིན་ལགས། ཏེ་གཅིག་འདི་སྤྱོད་ལམ་ཟེར་མི་འདི་ང་བཅས་ར་དེ་ལས་ལུས་སྦྱོང་འདི་ཚུ་ལེགས་ཤོམ་སྦེ་འབད། ད་ཨ་ནི་སྦེ་འབད་དེ་གི་སྦེ་ཏེ་ད་ཚེ་རིངམོ་སྦེ་སྡོད་མི་འོང་བ་ལགས། ཏེ་གཅིག་འདི་ང་བཅས་ར་ཏིང་ངེ་འཛིན་གྱི་ཏེ་མཐུ་ལུ་བརྟེན་ཏེ་ཏེ་རོགས་དྲང་སྲོང་འདི་ཚུ་ཚེ་བསྐལ་པ་ནས་བསྐལ་པའི་གི་བར་དུ་གནས་མི་ལེ་ཤ་ཡོད་ལགས། ཨ་ནི་འདི་ཚུ་ང་བཅས་ར་ཏིང་ངེ་འཛིན་གྱི་སྟོབས་ཀྱིས་སྦེ་ཏེ་དེ་ལས་ཚེ་རིངམོ་སྦེ་གནསཔ་མས། ཏེ་གཅིག་འདི་ང་བཅས་ར་གསང་སྔགས་ནང་ལུ་ཏེ་ཚེ་དབང་ཞུ་ཡི་ལོ། ཚེ་སྒྲུབ་ཡི་ལོ། ཚེ་ཡི་བཅུད་ལེན་འབད་ཡི་ལོ་ཟེར་འདུག་པ་སྨོ། ད་ཨ་ནི་འདི་ཚུ་གིས་གནསཔ་མས་པ། ད་ཨ་ནི་སྦེ་འབདཝ་ད་ལུ་ད་ཀུན་དྲི་ཟ་ཏེ་རབ་དགའ་དང་ཏེ་ཀུན་ཏུ་རྒྱུ་རབ་བཟང་ཟེར་མི་འདི་གཉིས་ཀྱི་ནང་ལས་ཏེ་རབ་དགའ་འདི་ཨ་ཙི་ཙི་ཏེ་ཁོ་ཆོས་དང་ཉམས་ལེན་ག་ནི་ཡང་མིན་ནུག། ཏེ་ཁོ་རའི་གི་བསོད་ནམས་ཅིག་གིས་སྦེ་ཏེ་ཡར་ལྷ་ཡུལ་ལུ་ཏེ་ད་དྲི་ཟ་གི་ཨ་ནི་ཏེ་དྲི་ཟ་ཟེར་བ་ཅིན་ཏེ་ང་བཅས་ར་ལྷ་འདི་ཚུ་ལུ་ཏེ་ཨ་ནི་སྙན་ཆ་དཀྲོག་མི་མས་པ། མིའམ་ཅི་ཟེར་མི་འདི་ལྷ་འདི་ཚུ་གི་ཨ་ནི་ཞབས་ཁྲ་རྐྱབ་མི་མས་པ་ལགས། མིའམ་ཅི་མོ་སྙན་པའི་གླུ་དབྱངས་ལེན། དྲི་ཟ་དགའ་མ་རིན་ཆེན་རྒྱུད་མངས་འདྲེན། ཟེར་ཏེ་ང་བཅས་ར་ཚེ་རིང་མའི་གི་བསྟོད་པ་ནང་ལུ་ཀུན་མཁྱེན་རིན་པོ་ཆེ་གིས་གསུངས་ཏེ་ཡོདཔ་འདི་སྨོ། ཏེ་ག་ཅི་ལོ། ད་ཚིག་ད་ལྟོ་སེམས་ཁར་དྲན་མི་ཚུགས་པས་ལགས། ད་གང་ལྟར་ཡང་ད་ཨ་ནི་འབདཝ་ད་ལུ་ད་དྲི་ཟའི་རྒྱལ་པོ་རབ་དགའ་དང་ཀུན་ཏུ་རྒྱུ་རབ་བཟང་གཉིས་ཀྱི་ནང་ལས་ད་ཀུན་ཏུ་རྒྱུ་རབ་བཟང་འདི་ཏེ་འཇམ་ཏོང་ཏོ་སྦེ་ཏེ་ད་སྡོད་ཚུགས་པས་ཟེར། ད་དྲི་ཟའི་རྒྱལ་པོ་རབ་དགའ་འདི་ཏེ་དང་པ་ཁོ་ཨ་ཙི་ཙི་ལཱ་ཁག་སྦེ་ཁོ་བཏུལ་དགོ་པས་ཟེར། ཏེ་དྲི་ཟའི་རྒྱལ་པོ་རབ་དགའ་འདི་ཏེ་ང་བཅས་ར་འདི་ཚུ་ཏེ་སངས་རྒྱས་ཀྱི་སྐུ་དངོས་ཀྱི་གདུལ་བྱ་ཨིན་ཟེར་མས་པ། ད་ཏེ་ཁ་ཙ་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ད་དྲི་ཟའི་རྒྱལ་པོ་རབ་དགའ་དང་ཀུན་ཏུ་རྒྱུ་རབ་བཟང་འདི་སངས་རྒྱས་ཁོ་ར་གིས་ཏེ་བཏུལ་ན་མ་གཏོགས་ཅིག་པོ་གཞན་ཉན་ཐོས་ཀྱིས་བཏུལ་མ་ཚུགས་པས་ཟེར། སངས་རྒྱས་ཀྱི་གདུལ་བྱ་འབད་ནི་འདི། ད་ཉན་ཐོས་ཀྱི་གདུལ་བྱ་འདི་སངས་རྒྱས་དང་ཕྱད་པ་ཅིན་འདི་འཇམ་ཏོང་ཏོ་སྦེ་བཏུལ་ཚུགས་ཟེར་མས་པ། དེ་འབདཝ་ད་ལུ་སངས་རྒྱས་ཀྱི་ཆེད་དུ་བྱ་བའི་གདུལ་བྱ་འདི་ཏེ་ཉན་ཐོས་ཀྱིས་མ་པ་ལས་ར་ལམ་ལུ་དྲང་མི་ཚུགས་ཟེར། ད་ཨ་ནི་སྦེ་འདུག་པ་ལགས། ད་ཨ་ནི་སྦེ་འབད་ནི་འདི་གིས་ད་ཁོང་གཉིས་སངས་རྒྱས་ཀྱི་སྐུ་དངོས་ཀྱི་གདུལ་བྱ་ལྷག་འགྱོ་འདི་ཏེ་ད་འགོ་འཁོར་ལྔ་སྡེ་བཟང་པོ་ལས་བཙུགས་པའི་སྒང་ལས་ཏེ་མཇུག་ཏེ་ད་ང་བཅས་ར་དྲི་ཟའི་རྒྱལ་པོ་རབ་དགའ་དང་ཏེ་ཀུན་ཏུ་རྒྱུ་རབ་བཟང་གཉིས་གུ་ལུ་ཐུགཔ་ཨིན་མས་པ་ཏེ་སྨོ་ཤིག་ལགས། ད་ཨ་ནི་ཁོང་གཉིས་ཀྱི་ནང་ལས་དེ་ལས་ཏེ་ད་དང་པ་ར་དྲི་ཟའི་རྒྱལ་པོ་རབ་དགའ་འདི་འདུལ་དགོ་པས་ཟེར། ཏེ་ཁོང་གཉིས་གདུལ་བྱ་གི་ཐ་མ་ཁོང་ཨིན་པས་ལགས། ད་ཨ་ནི་འབད་ནི་འདི་གིས་ད་དྲི་ཟའི་རྒྱལ་པོ་རབ་དགའ་འདི་ཏེ་ཧེ་མ་སངས་རྒྱས་སྐུ་མ་འཁྲུངས་ལས་ར་འདུག་ལགས་རོ། ཏེ་ཁོ་ཡར་ལྷ་ཡུལ་ལུ་མས། སྡོད་ས་སུམ་ཅུ་རྩ་གསུམ་ལུ་ཏེ་ལྷ་ཡི་དབང་པོ་བརྒྱ་བྱིན་གྱིས་ཏེ་ཨ་ནི་སྒྲ་སྙན་དཀྲོག་མི་ཨིན་མས་ལགས། ཏེ་དྲི་ཟ་འདི་ཚུ་ལྷ་ཡི་གི་རིགས་འདུག་པ་ཏེ། ད་ཨ་ནི་འབད་ནི་འདི་གིས་ང་བཅས་ར་དྲི་ཟའི་རྒྱལ་པོ་ཤར་ཕྱོགས་རྒྱལ་པོ་ཡུལ་འཁོར་སྲུང་ཏེ་ཕྱག་ལུ་པི་ཝང་བསྣམས་འོང་མི་འདི་ཨ་ནི་ཁོ་དྲི་ཟ་གི་རྒྱལཔོ་ཨིན་ཟེར་བའི་གི་རྟགས་མཚན་མས་པ་སྨོ་ཤིག་ལགས། ད་ཨ་ནི་སྦེ་འབད་འབད་འབད་ད་ག་ཅི་ལོ། ད་ཨ་ནི་འབདཝ་ད་ལོ་རྒྱུས་འདི་ཕར་ཟུར་ཁ་ལས་ཕར་འགྱོ་ཡི་སྨོ་ཤིག། ད་ཤར་ཕྱོགས་རྒྱལ་པོ་ཡུལ་འཁོར་སྲུང་གི་ལོ་རྒྱུས་བཞག་གེ། ད་ནཱ་ལས་མར་ཏེ་དྲི་ཟའི་རྒྱལ་པོ་རབ་དགའ་འདི་ཏེ་ལྷ་ཡི་དབང་པོ་བརྒྱ་བྱིན་གྱི་དེ་ལས་གྲོགས་པོ་ཨིན་ཟེར་མས་པ་ཁོ། དེ་ལས་བྱང་ཆུབ་སེམས་དཔའ་ཏེ་གཞོན་ནུ་དོན་ཀུན་གྲུབ་པ་ལུམ་བི་ནིའི་ཚལ་ལུ་སྐུ་བལྟམས་པའི་སྒང་ལས་འགོ་བཙུགས་ཏེ་ཏེ་ཁོ་ཡོད་ཟེར་མས་པ། ཏེ་ཁོ་གིས་ཤེས་ཟེར། སངས་རྒྱས་འཇིག་རྟེན་ན་འཁྲུངས། དཀའ་བ་སྤྱད། སངས་རྒྱས། ཆོས་ཀྱི་འཁོར་ལོ་བསྐོར་མི་ཆ་མཉམ་ར། ཏེ་ད་ཨ་ནི་གི་སྐབས་ལས་ར་ཏེ་ད་ར་ལྷ་ཡི་དབང་པོ་བརྒྱ་བྱིན་གྱིས་ཏེ་ཁོ་བརྒྱ་བྱིན་གྱི་ཆ་ལུ་འབད་ནི་འདི་གིས་ད་རེས་མར་འགྱོ་གེ་ཟེར། སངས་རྒྱས་མཇལ་བར་འགྱོ་གེ་ཟེར། ད་རེས་ཨ་ནི་སྦེ་འབད་དོ། ད་རེས་ཨ་ནི་སྦེ་འབད་དོ་ཟེར་ག་དེ་སྦེ་འབད་རུང་དེ་ལས་ཏེ་ཁོ་གིས་ཁས་ལེན་མ་བཏུབ་མས། བརྒྱ་བྱིན་ལུ་ཀོའུ་ཤི་ཀ་ཁྱོད་ར་གསུངས་ཟེར། ང་བཅས་ཀྱིས་ད་རེས་ནངས་པ་ཀོའུ་ཤི་ཀ་ཟེར་སླབ་མས་པ། ཨ་ནི་རོགས་སྔགས་ཀློག་ཤེས་མི་ཚུ་གིས་འབད་བ་ཅིན་ཀོའུ་ཟེར་སླབ་ནི་མེད་ཟེར་མས། ཀོ་ཤི་ཀ་ཟེར་སླབ་དགོ་ཟེར་མས་པ་ལགས། དེ་བཟུམ་སྦེ་ང་བཅས་ཀྱིས་གོའུ་ཏ་མ་ཟེར་སླབ་མས་པ། གོའུ་ཏ་མ་དེ་གོའུ་འདི་བཙུགས་ནི་མེད་ཟེར། གོ་ཏམ་ཟེར་སླབ་དགོ་ཟེར་མས། ཏེ་སྔགས་ཀྱི་ཨ་ནི་ཀློག་ཐབས་ཤེས་མི་ཚུ་གིས་སླབ་མས་སྨ་རེ་ལགས། སྔགས་ཀྱི་སྦེ་སླབ་མས། ད་རུང་ད་ང་ར་འདི་སྔགས་ཀྱི་ཀློག་ཐབས་མི་ཤེས་པ་ལགས། ཏེ་རོགས་ཤེས་མི་ཚུ་ལུ་དྲིས་བལྟཝ་ད་ལུ་གོའུ་ཏ་མ་ཟེར་སླབ་ནི་མི་འོང་། གོ་ཏམ་ཟེར་སླབ་དགོ་ཟེར་ཨིན་མས། ཏེ་ད་ད་རེས་ནངས་པ་རྒྱ་གར་ནང་ལུ་ཏེ་གོའུ་ཏམ་བུདྡྷ་ཟེར་མི་སླབ་པ། ཏེ་ཆ་ག་གོ་ཏམ་བུདྡྷ་ཟེར་སླབ་མས་མེན་ན་ཁོང་གིས་སྨོ་ཤིག། ཨ་ནི་སྦེ་མས་ལགས། ཏེ་ཀོའུ་ཤི་ཀ་དེ་ཨ་ནི་སྦེ་ང་བཅས་ནཱ་ཀོའུ་ཟེར་མི་འུ་ཅིག་ལ་ལུ་ཅིག་ཁར་ཀ་ན་རོ་ཀོ་ཨ་ནི་གཉིས་བརྩེགས་སྦེ་བྲིས། ལ་ལུ་ཅིག་ཁར་ཀ་ན་རོ་ཀོ་འ་ཞབས་ཀྱུ་འུ་ཅིག་བྲིས་བཞག་མས་པ། དེ་ཕར་ཚིག་གི་ཨ་ནི་ཁོ་རའི་སྒྲ་ཡི་གི་ཨ་ནི་སྡེབ་སྦྱོར་གྱི་ཐོབ་ཐང་ཅིག་གིས་མ་གཏོགས་ཅིག་ཕར་སྒྲ་འདི་ཏེ་སྟོན་མིའི་སྐབས་ལུ་ཏེ་གོའུ་ཏ་མ་ལུ་གོ་ཏམ་ཟེར། གོ་ཏ་མ་ཟེར། དེ་ལས་ཀོའུ་ཤི་ཀ་ལུ་ཀོ་ཤི་ཀ་ཟེར་ཨ་ནི་སྦེ་སླབ་དགོ་ལོ། ད་ཀོའུ་ཤི་ཀ་ཁྱོད་ར་གསུངས་ཤིག་ཟེར། ད་དྲི་ཟའི་རྒྱལ་པོ་རབ་དགའ་ལུ་ཏེ་ད་དེ་མ་གི་བརྒྱ་བྱིན་གྱིས་ཏེ་སངས་རྒྱས་མཇལ་བར་འགྱོ་གེ་ཟེར་ཏེ་སླབ་ད་ར་ད་ཁྱོད་ར་གསུངས། ད་ང་ད་རེས་ད་ལྟོ་ང་ནཱ་གླུ་དབྱངས་ལེན་ཏེ་སྡོད་ནི་ཨིན་ཟེར། ཏེ་མ་པ་ལས་སངས་རྒྱས་ལུ་དད་པ་སྐྱེས་སྤྲོ་བ་སྐྱེས་ཏེ་འགྱོ་མ་བཏུབ་པར་ད་ཨ་ནི་གི་ཚེ་ཏེ་ད་དེ་ཚེ་ཏེ་ད་སྟོན་པ་བཅོམ་ལྡན་འདས་ཏེ་སྐུ་མྱ་ངན་ལས་འདས་པའི་གི་མཛད་པ་སྟོན་མི་གི་ཚེ་ནང་ལུ་ཏེ་ད་ཁོ་ར་སྐུ་ལུས་གཅིག་ཏེ་མར་ རྩྭ་མཆོག་གྲོང་ལུ་ར་ཏེ་མར་དགེ་སློང་འདི་ཚུ་ལུ་ཆོས་གསུངས། དེ་ནང་ལུ་ཏེ་ད་མཇལ་མི་འདི་ཚུ་ལུ་དྲི་བ་དྲིས་ལན་འདི་ཚུ་མཛད་མར་བཞུགས་སྨོ་ལགས། དེ་ལས་སྐུ་ལུས་གཅིག་དེ་ལས་ཏེ་ནཱ་ལས་ཡར་སྤྲུལ་ཏེ་ཞིནམ་ལས་ཏེ་ཡར་སུམ་ཅུ་རྩ་གསུམ་ལུ་བྱོན་བྱོནམ་མས་པ། ཏེ་དྲི་ཟ་རྒྱལ་པོ་རབ་དགའ་གི་རྩ་བར། ཏེ་དྲི་ཟ་རྒྱལ་པོ་རབ་དགའ་འདི་གི་ཕོ་བྲང་འདི་ཏེ་ལྷ་ཡི་དབང་པོ་བརྒྱ་བྱིན་གྱི་ཏེ་ད་སུམ་ཅུ་རྩ་གསུམ་གྱི་གནས་དང་ཉེ་བ་སུམ་ཅུ་རྩ་གསུམ་གྱི་གནས་ཀྱི་རྩ་བ་ལུ་ཏེ་དྲི་ཟ་རྒྱལ་པོ་རབ་དགའ་གི་ཕོ་བྲང་ཡོད་པས་ཟེར་མས། ད་ཨ་ནི་གི་སྒོ་ཡི་རྩ་བར་བྱོན། ཏེ་སྟོན་པ་བཅོམ་ལྡན་འདས་ཀྱི་སྤྲུལ་པ་ཨིན་མས་ལགས། ད་ཨ་ནི་གི་དེ་ལས་ཏེ་ཁོ་གིས་ཏེ་དྲི་ཟ་རྒྱལ་པོ་རབ་དགའ་ཅོག་ར་འཐདཔ་སྦེ་ཏེ་ཕྱག་ལུ་ཏེ་ཁོང་གི་པི་ཝང་འདི་གི་སྒྲ་ག་ཅི་སླབ་ནི། ང་བཅས་ནཱ་འགྲམ་གྱི་ད་ལྟོ་ཐགཔ་དྲུག་འབད་མི་བཞི་འབད་མི་པི་ཝང་འབད་བ་ཅིན་ཐགཔ་གཉིས་འབད་མི། དེ་བཟུམ་སྦེ་ཨ་ནི་ང་བཅས་ར་རྒྱ་མི་གི་ཨ་ནི་དབྱངས་ཅན་ལོ་ཨ་ནི་འདི་ཚུ་འབད་བ་ཅིན་ཡོད་པ་ཅིན་ཐགཔ་10་15་ཨ་ནི་སྦེ་འདུག་པ་སྨོ། ཏེ་ད་མང་ཤོས་ར་ད་ཡོད་པ་ཅིན་10་15་འབད་མི་མས་པ། ད་ཨ་ནི་དྲི་ཟ་རྒྱལ་པོ་རབ་དགའ་གི་ཏེ་ད་སྒྲ་སྙན་འདི་ཏེ་ད་ཐགཔ་ར་སྟོང་ཕྲག་ཅིག་ཡོད་པས་ཟེར་མས་པ། ཏེ་སྒྲ་ག་དེམ་ཅིག་ཐོན་ནུག་པ། ཏེ་མ་འདྲཝ་ཨིན་མས། ད་ཨ་ནི་སྦེ་ཡོད་པས་ཟེར་མས། ད་ཨ་ནི་སྦེ་འབདཝ་ད་ལུ་ཏེ་སྟོན་པ་བཅོམ་ལྡན་འདས་ཀྱིས་ཏེ་དྲི་ཟ་རྒྱལ་པོ་རབ་དགའ་ཅོག་ར་འཐདཔ་སྦེ་ཏེ་སྤྲུལ། དེ་ལས་ཏེ་ཁོ་གི་ང་རྒྱལ་གྱི་སྒྲིབ་པ་བཅག་ནི་གི་དོན་དག་ལུ་དེ་ལས་ཏེ་སྒྲ་སྙན་ཁོ་གི་སྒྲ་སྙན་ཅོག་ར་འཐདཔ་ཅིག་འབག་སྟེ་གི་སྦེ་ཏེ་མར་ཁོ་གི་ཕོ་བྲང་གི་རྩ་བར་ཨ་ནི་སྒྲ་སྙན་རྐྱབ་སྡོདཔ་ད་ལུ་ཏེ་མར་སྒོ་ཁར་སྡོད་མི་གི་སྒོ་རབ་འདི་གིས་ཏེ་ད་རེས་ནངས་པ་འདི་སྒོ་རབ་ཟེར་མིན་འདུག་པ། དང་ཕུ་འབད་བ་ཅིན་ཏེ་སྒོ་སྲུང་མི་ལུ་སྒོ་རབ་ཟེར། ཟམ་སྲུང་མི་ལུ་ཟམ་མི་གི་གཉེརཔ་ཟེར། རྟ་ར་ནང་ལུ་རྟ་སྲུང་མི་འདི་ཚུ་ལུ་ཏེ་དེ་ལས་ཨ་འབྲུག་ཟེར། དེ་ལས་ཏེ་ཡ་ཨ་འབྲུག་གི་འགོ་དཔོན་འདི་ལུ་རྟ་བོས་ཟེར་ཨ་ནི་སྦེ་འདུག་པ་སྨོ། དེ་ལས་བོད་སྤྱིར་བཏང་གི་དེ་ལས་ཏེ་འགོ་བདག་འདི་ལུ་རྟ་བོས་ཟེར། དེ་ལས་ཡ་དཔོན་གྱི་སྐུ་མདུན་ལུ་འབད་བ་ཅིན་ཏེ་ཆང་སྒབ་ཟེར། གཟིམ་སྒབ་ཟེར། བཀའ་གྲོས་ཟེར་ཏེ་ལེ་ཤ་བྱིན་ནི་འདུག་པ་ལགས། ད་ཨ་ནི་བཟུམ་སྦེ་ར་ཏེ་ད་དྲི་ཟ་རྒྱལ་པོ་རབ་དགའ་གིས་ཏེ་མར་སྒོ་ཁར་སྡོད་མི་སྒོ་རབ་འདི་གིས་དེ་ལས་ཡར་ལས་སླབ་མས། ཏེ་བ་ད་རིས་ནཱ་ང་བཅས་ཀྱི་ཏེ་རྒྱལཔོ་ཅོག་ར་འཐདཔ་ཅིག་མར་སྒོ་ཁར་ཨ་ནི་སྦེ་འདུག་ཟེརཝ་ད་པ་ཁོ་ང་བཟུམ་ག་ཏེ་ཡོད་ནི་ཁོ་རེ། རབ་དགའ་ཟེར་མི་འདི་ང་གཅིག་ར་སྨོ་ཟེར། ཏེ་ཁོ་ང་རྒྱལ་གྱིས་ཏེ་མར་སོང་ཕྱི་ཐོན་ལྟ་འོང་ལ་ཨིན་མས་ཟེར་མས། ཏེ་ཝའི་ཁོ་ར་ཅོག་ར་འཐདཔ་སྦེ་འདུག་ཟེར། དེ་འབདན་བཏུབ་ས་ཁྱོད་སྒྲ་སྙན་ཅིག་འབག་ནི་འདུག་པ། ཏེ་པི་ཝང་ཟེར་མི་སྨོ་ལགས་པི་ཝང་། ད་ཨ་ནི་ཏེ་ང་བཅས་གཉིས་ཏེ་ད་འགྲན་བསྡུར་འབད་གེ་ཟེར། ཏེ་འགྲན་བསྡུར་འབདཝ་ད་ལུ་དེ་ལས་ཏེ་སྐད་དང་སྒྲ་པི་ཝང་གི་སྐད་འདི་ཚུ་ཅོག་ར་འཐདཔ་སྦེ་ཟེར་མས། གཅིག་གཅིག་ལུ་ཁྱད་པར་མེད་པར། ད་ཨ་ནི་ལས་ཏེ་པི་ཝང་གི་ཨ་ནི་སྒྲ་སྙན་གྱི་ཐགཔ་སྟོང་ཕྲག་ཅིག་ཡོདཔ་སྨོ། ད་ཨ་ནི་དེ་ལས་ཏེ་འགྲན་ཟླ་འབདཝ་ད་ལུ་ཏེ་དང་པ་ར་ཐགཔ་གཅིག་བཏོག། 999་སྦེ་འབད། དེ་ལས་ཐགཔ་རེ་རེ་བཏོག་ཅི་བཏོག་ཅི་བཀོ་ཡི་བཀོ་ཡི་བཀོ་ཡི་སྦེ་འབད་དེ། ད་ཨ་ནི་སྦེ་འགྱོ་འགྱོཝ་མས། ད་ཨ་ནི་བྱུང་སྟེ་འབདཝ་ད་ཡུདཔ་ཅིག་ལས་དེ་ལས་ཏེ་དྲི་ཟ་རྒྱལ་པོ་རབ་དགའ་གི་དེ་ལས་སྒྲ་སྙན་འདི་ཏེ་སྒྲ་ཨ་ནི་ཐགཔ་ཆ་མཉམ་བཏོག་བཀོ་ད་ཞིནམ་ལས་ཏེ་སྒྲ་སྙན་གྱི་སྒྲ་བྱུང་མི་བཏུབ་པ་ཏེ་མ། སྒྲ་སྙན་དང་པི་ཝང་གི་སྒྲ་ཟེར་མི་འདི་ཏེ་ཨིན་ར་ཏེ་རྒྱུད་ལས་བརྟེན་ཏེ་རྒྱུད་ཟེར་མི་འདི་ཨ་ནི་ཐགཔ་སླབ་སྦེ་འདུག་པ། ད་ཨ་ནི་ལས་བརྟེན་ཏེ་བྱུང་དགོ་པ། ད་ཨ་ནི་སྦེ་ཏེ་སྟོན་པ་བཅོམ་ལྡན་འདས་ཀྱིས་འདི་ཁོ་སྤྲུལ་པའི་གི་འབད་ནི་འདི་གིས་བཅོམ་ལྡན་འདས་ཀྱིས་པི་ཝང་གི་སྒྲ་འདི་རྒྱུད་གཅིག་བཏོག་རུང་གཉིས་བཏོག་རུང་100་བཏོག་རུང་ག་དེམ་ཅིག་བཏོག་རུང་ཐ་ན་ལུ་རྒྱུད་ག་ནི་མེད་པར་སྒྲ་སྙན་དཀྲོག་རུང་སྒྲ་སྙན་འདི་གནམ་མེད་ས་མེད་ཀྱི་སྐད་ཧེ་མ་བཟུམ་སྦེ་ར་འགྱུར་བ་མེད་པར་ཐོན། དྲི་ཟ་རྒྱལ་པོ་རབ་དགའ་གིས་འདི་ཏེ་ད་ཐགཔ་རེ་རེ་བཏོགཔ་ད་ར་སྐད་རེ་རེ་སྒྲ་རེ་རེ་མར་ཉམས་འགྱོཝ་མས་པ་ཏེ་སྨོ་ཤིག་ལགས། སྒྲ་རེ་རེ་མར་ཉམས་ཅི་ཉམས་ཅི་ཉམས་ཅི་འགྱོ། ཏེ་མཐའ་མཇུག་ལུ་སྒྲ་ཆ་མཉམ་རྒྱུད་ཆ་ཨ་ནི་ཐགཔ་ཆ་མཉམ་བཏོག་སྟེ་འབད་དགོ་ལགས། ཏེ་ཁོ་གི་པི་ཝང་འདི་སྒྲ་ཐོན་མ་བཏུབ། དེ་ལས་རོགས་སྟོན་པ་བཅོམ་ལྡན་འདས་ཀྱི་ཕྱག་ལུ་ཡོད་པའི་པི་ཝང་འདི་སྒྲ་རྒྱུད་ཡོད་རུང་མེད་རུང་ཏེ་པི་ཝང་གི་སྐད་ལུ་ཁྱད་པར་མེད་པར་སྦེ། ད་ཨ་ནཱ་ལས་ཏེ་པ་ཏེ་དྲི་ཟ་རྒྱལ་པོ་རབ་དགའ་ཡང་ཏེ་ཡིད་ཆེས་པ་ཁོ་ར་ཁྱོད་དང་ང་འབདཝ་ད་ཏེ་ང་བ་འདི་ཁྱོད་དྲག་པས་མས། ཁྱོད་ཁྱད་དུ་འཕགས་པས་ཟེར། དེ་ལས་ཏེ་ཁོ་གི་ང་རྒྱལ་ཁྱབ་ད་ལུ་ད་ཨ་ནཱ་ལུ་སྟོན་པ་བཅོམ་ལྡན་འདས་ཀྱིས་ཏེ་སྐུ་དངོས་སུ་བསྟན། ཏེ་ཁོ་ལུ་ཆོས་བཤད་དེ་གི་སྦེ་ཏེ་རྒྱུན་དུ་ཞུགས་པའི་འབྲས་བུ་ཐོབ། ཏེ་ཁོ་དེ་ནང་ལུ་སྐྱབས་སུ་འགྲོ་བ་དང་བསླབ་པའི་གི་གཞི་འདི་ཚུ་བླངས་ཏེ་གི་སྦེ་འབད་ལོ་རྒྱུས་མས་ལགས། ད་སྟོན་པའི་གི་གདུལ་བྱ་ཐོག་མ་འདི་ཏེ་འཁོར་ལྔ་སྡེ་བཟང་པོ་ལས་འགོ་བཙུགས་ཏེ་ད་མཇུག་མཇུག་འདི་ཏེ་ད་མུ་སྟེགས་ཀུན་ཏུ་རྒྱུ་རབ་བཟང་ཟེར་མི་འདི་གིས་བསྡུཝ་ཨིན་མས་ལགས། ཏེ་རོགས་མུ་སྟེགས་པའི་གི་དྲང་སྲོང་ཨིན་མས་ཁོ། ཏེ་ཁོ་རའི་གི་རྗེས་འཇུག་སློབ་མ་འདི་ཚུ་ལེ་ཤ་འདུག། ད་རབ་དགའ་འདི་བཏུལ་ཚར་ཡི་པ་ཏེ་སྨོ་ཤིག། ད་ཨ་ནི་ཏེ་ད་ཨ་ནི་མུ་སྟེགས་ཀུན་ཏུ་རྒྱུ་རབ་བཟང་ཟེར་མི་འདི་དེ་ལས་ཏེ་ཕར་གཅིག་འདི་སྟོན་པ་ཕར་ཏེ་རྩྭ་མཆོག་གྲོང་ལུ་བྱོན་དགོ་མི་འདི་ཨ་ནི་མས་པ། ཏེ་ཨ་ནཱ་ལུ་ཡོད་དོ་མས་པ། ཏེ་ཨ་ནི་གི་རྩ་བ་ལུ་ཏེ་ག་ཅི་ལོ་གྲོང་ཁྱེར་རྩྭ་ཅན་གྱི་རྫིང་བུ་དལ་གྱིས་འབབ་ཟེར་མི་ཅིག་ཏེ་ཆུའི་རྫིང་སྦོམ་ཅིག་ཡོད་དོ་མས། ཨ་ནཱ་ལུ་དེ་ལས་མེ་ཏོག་ཨུ་དུམ་ཝ་ར་གི་ཚལ་ཅིག་ཡོད་པས་ཟེར། མེ་ཏོག་ཨུ་དུམ་ཝ་ར་ཟེར་མི་འདི་ད་ང་བཅས་ཀྱིས་འདི་མིག་གིས་མ་མཐོང་ལགས། རྣ་བར་གོཝ་མ་གཏོགས་ཅིག་གོ། ཏེ་ལ་ལུ་ཅིག་གིས་འབད་བ་ཅིན་ཨུ་དུམ་ཝ་ར་འདི་ད་ལྟོ་ཡོད་ཟེར་སླབ་མས་ལགས། ཡོད་ནི་ཡོད། དེ་འབདཝ་ད་མེ་ཏོག་གི་རིགས་དཀོན་དྲགས་ཅིག་ཨིན། ཏེ་ང་བཅས་ནཱ་འབད་བ་ཅིན་ཏེ་ད་གཏམ་ལོ་རྒྱུས་ལུ་འབད་བའི་སྐབས་སུ་ལུ་འཇིག་རྟེན་ནང་ལུ་ཏེ་སངས་རྒྱས་བྱོནམ་ད་རྐྱངམ་ཅིག་མེ་ཏོག་ཨུ་དུམ་ཝ་ར་འདི་ཤར་ཡི་ཟེར་མས་པ། ཨ་ནི་འབདཝ་ད་ཏེ་ལོ་རྒྱུས་སླབ་ཐངས་བཟུམ་ཅིག་འབད་བ་ཅིན་གངས་ལུ་སེང་གེ་དཀརམོ་གཅིག། དེ་ལས་ལྡུམ་ར་ནང་ལུ་མེ་ཏོག་ཨུ་དུམ་ཝ་ར་གཅིག། འཇིག་རྟེན་གྱི་ཁམས་ནང་ལུ་སངས་རྒྱས་གཅིག་ཟེར་མི་འདི་འདྲ་འདྲ་སྦེ་འོང་མི་ཨིན་ཟེར། ཨ་ནི་མ་གཏོགས་ཅིག་པོ་དད་པ་གཉིས་པ་མེ་ཏོག་ཨུ་དུམ་ཝ་ར་ཡང་མེད། གངས་ལུ་སེང་གེ་ཡང་མེད་ཟེར། ཏེ་ད་ང་བཅས་ར་གངས་སེང་གེ་གི་ལོ་རྒྱུས་འདི་ཏེ་ད་ཨ་མདོ་དགེ་འདུན་ཆོས་འཕེལ་གྱིས་ཏེ་དེ་ཚུ་ནང་ཡང་ལེ་ཤ་གསུངས་ཏེ་ཡོད། ཏེ་ཁ་ཙ་ཁ་ཉིནམ་ཏེ་ང་བཅས་ཀྱི་རྗེ་མཁན་ཁྲི་རབས་70པའི་གི་ཏེ་རྣམ་ཐར་ནང་ལུ་ཡང་ཏེ་ལོ་རྒྱུས་བཤད་དེ་ཡོད། ད་དེ་ཚུ་ལོག་ཅི་ལོག་ཅི་སླབ་དགོཔ་མིན་འདུག་སྨོ་ལགས། ད་མེ་ཏོག་ཨུ་དུམ་ཝ་ར་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་མེ་ཏོག་ཨུ་དུམ་ཝ་ར་འདི་དེ་ལས་ཨ་ནི་ཕར་རྩྭ་མཆོག་གྲོང་གི་ཏེ་ད་གཡུས་ནང་ལུ་རྫིང་བུ་དལ་གྱིས་འབབ་ཟེར་མི་ཅིག་ཡོད་ཟེར། ཨ་ནི་མུ་སྟེགས་ཀྱི་ཁོ་ར་བཞུགས་སའི་གི་གནས་འདི་ནང་མས། ཨ་ནཱ་ལུ་མེ་ཏོག་ཨུ་དུམ་ཝ་ར་གི་གདུང་ཚལ་ཅིག་ཡོད་པས་ཟེར་མས། ད་ཨ་ནཱ་ལུ་ཏེ་ད་འདུལ་བ་ལུང་ལས་འབད་བ་ཅིན་ཨ་ནི་སྦེ་བཤདཔ་མས་ཟེར་མས། ད་ཨ་ནི་གི་དེ་གི་ལྟས་འདི་ཏེ་ཨ་ནི་མེ་ཏོག་ཨུ་དུམ་ཝ་ར་འདི་ཕུད་རྡོག་གཅིག་གིས་འདི་མ་པ་ལས་ཤ་ཨ་ནི་མིན་འདུག་མས། ད་ཨ་ནི་འབདཝ་ད་ལུ་ཏེ་མེ་ཏོག་ཨུ་དུམ་ཝ་ར་འདི་ཏེ་ང་བཅས་ར་སྟོན་པ་ཡུམ་གྱི་ལྷུམས་སུ་ཞུགས་པའི་སྐབས་ལུ་མེ་ཏོག་ཨུ་དུམ་ཝ་ར་འདི་འབུབས་ཆུ་བཅག་ཡི་ཟེར་མས་པ་ཏེ། དེ་ལས་སྟོན་པ་བཅོམ་ལྡན་འདས་ཡུམ་ལས་སྐུ་འཁྲུངས་མི་གི་སྐབས་ལུ་ཏེ་མེ་ཏོག་ཨུ་དུམ་ཝ་ར་འདི་གིས་འབུབས་ཆུ་འདི་ཨ་ཙི་ཙི་འབོ་བས་ཟེར་མས་པ་ཏེ། འབད་མི་ཐོནམ་ཟེར། དེ་ལས་སྟོན་པ་བཅོམ་ལྡན་འདས་གཞོན་ནུ་གི་རོལ་རྩེད་མཛད་པའི་སྐབས་ལུ་ཁ་ཨ་ཙི་ཙི་རྒྱས་དོ་བཟུམ་འབད་ཡི་ཟེར་མས་པ་ཏེ། དེ་ལས་མེ་ཏོག་ཨུ་དུམ་ཝ་ར་འདི་ལགས། ཏེ་སྟོན་པ་བཅོམ་ལྡན་འདས་ལོ་དྲུག་དཀའ་བ་སྤྱད་པའི་གི་སྐབས་ལུ་མེ་ཏོག་འདི་ཨ་ཙི་ཙི་སྐམ་འགྱོ་ཡི་ཟེར་མས་པ་ཁོ། ཨིན་མས། དེ་ལས་སངས་རྒྱས་ད་རུང་སྟོན་པ་བཅོམ་ལྡན་འདས་དཀའ་བ་སྤྱད་ཚར་བའི་སྦེ་ཏེ་སྐུ་མྱ་ངན་ལས་འདས་པའི་སྐབས་སུ་མེ་ཏོག་འདི་ཏེ་ཁ་རྒྱས་ཏེ་འགྱོ་ཡི་ཟེར། ཆོས་ཀྱི་འཁོར་ལོ་བསྐོར་བའི་སྐབས་ལུ་ཏེ་མེ་ཏོག་འདི་གནམ་མེད་ས་མེད་ཕར་རྒྱས། དེ་ལས་དྲི་འདི་ཚུ་ག་ཏེ་གོ་ཏེ་ཁྱབ། དེ་ལས་ཏེ་གནམ་མེད་ས་མེད་ལྷང་ངེ་ལྷན་ནེ་ལྷམ་མེ་སྦེ་ཨ་ནི་སྦེ་འགྱོ་ཡི་ཟེར། དེ་ལས་སྟོན་པ་བཅོམ་ལྡན་འདས་ཏེ་གྲོང་ཁྱེར་ཏེ་རྩྭ་མཆོག་གྲོང་ལུ་ཏེ་སྐུ་ཚེ་གི་ད་ང་བཅས་ར་མཛད་པ་12ཀྱི་ཐ་མ་སྐུ་ཚེ་གི་འདུ་བྱེད་བཏང་། དེ་ལས་ཏེ་སྐུ་མྱ་ངན་ལས་འདས་རནམ་ད་ལུ་ཏེ་མེ་ཏོག་འདི་རྙིངམ་འགྱོ་ཡི་ཟེར་ད་ཨ་ནི་སྦེ་བཤདཔ་མས་ཟེར་མས་ལགས། འདུལ་བ་ནང་ལས་འབད་བ་ཅིན། ད་དེ་ལས་རྟོགས་པ་བརྗོད་པའི་གི་མདོ་ནང་ལས་འབད་བ་ཅིན་ཏེ་ཕར་རྩྭ་མཆོག་གྲོང་ལུ་མེན་པར་ཞིནམ་ད་ཡར་མཚོ་མ་དྲོས་པ་ལུ་མཚོ་མ་དྲོས་པའི་གི་བྱང་ཁ་ཐུག་ལུ་རི་བོ་རྩེ་ལྔ་ཟེར་མི་ཅིག་ཡོད་ཟེར། ཨ་ནི་གི་ཕ་རོལ་ནང་ལུ་རྫིང་བུ་དལ་གྱིས་འབབ་པ་ཟེར་མི་ཅིག་ཡོད། ཨ་ནི་གི་རྩ་བ་ལུ་མེ་ཏོག་ཨུ་དུམ་ཝ་ར་གི་ཚལ་ཡོདཔ་ཨིན་ཟེར་ད་ཨ་ནི་སྦེ་བཤད་མི་ལུགས་སྲོལ་གཉིས་འདུག་ཟེར་མས། ད་ག་དེ་སྦེ་ཨིན་རུང་ད་དེ་ཚུ་ཏེ་ད་ཏན་ཏན་ག་ནི་ཡང་མིན་ནུག། ད་མདོ་རེ་རེ་ནང་ལས་རེ་རེ་བཤད་ནི་འདི་མ་པ་ལས་ལུགས་སྲོལ་མས་ལགས། མར་ཐེག་དམན་གྱི་མདོ་ནང་ལས་གཅིག། ཐེག་ཆེན་ལས་གཅིག། གསང་སྔགས་ལས་གཅིག། ད་དེ་གདུལ་བྱ་རང་རང་སོ་སོ་གི་ཏེ་དབང་པོ་བསམ་པ་ད་དེ་ཚུ་དང་བསྟུན་ཏེ་འགྱོ་འགྱོཝ་འོང་ནི་མས། ད་གང་ལྟར་ཡང་དེ་ལས་ཀུན་ཏུ་རྒྱུ་རབ་བཟང་གི་དེ་ནང་ལུ་ཏེ་ལ་ལུ་ཅིག་འབད་བ་ཅིན་ཀུན་ཏུ་རྒྱུ་རབ་བཟང་འདི་སྡོད་ས་ར་མར་མེན་པས་ཡ། གནམ་མེད་ས་མེད་ཀྱི་ཏེ་རི་བོ་སྤོས་ངད་ལྡན་དང་ཨ་ནི་ཚུ་གི་ས་མཚམས་ལུ་ཕར་ཨིན་པས་བཤདཔ་མས་པ། ཏེ་ག་དེ་སྦེ་ཨིན་རུང་ད་ཨ་ནི་མེ་ཏོག་ཀུན་ཏུ་རྒྱུ་རབ་བཟང་གི་ཏེ་མེ་ཏོག་འདི་ཁོ་གི་ལྡུམ་ར་ནང་ཡོདཔ་འདི་ཐག་ཆོད་མས་ལགས། ད་ཁོ་བཞུགས་སའི་གི་གནས་འདི་ཏན་ཏན་ག་ཏེ་ཨིན་རུང་ཨ་ནི་དེ་འབདཝ་ད་ལུ་ཁོ་གིས་བལྟ་བ་ནོ་ཚེ་ཨ་ནི་མེ་ཏོག་ཨུ་དུམ་ཝ་ར་འདི་ཁོ་གི་ནུས་པ་ལས་བརྟེན་ཏེ་ཨིན་མས་ཟེར་ཨིན་མས། ད་ཁོ་གི་ནུས་པ་ལས་བརྟེན་ཏེ་ཨིན་མས་ཟེར། ཏེ་སྤྱིར་བཏང་གི་ང་བཅས་ར་མེ་ཏོག་ཀུན་ཏུ་རྒྱུ་ག་ཅི་ལོ། མེ་ཏོག་ཨུ་དུམ་ཝ་ར་འདི་དེ་ལས་ཏེ་འཇིག་རྟེན་ནང་ལུ་བྱོན་མི་གི་རྟགས་འདི་ཨ་ནི་ཨིན་ཟེར་མས། ཡང་ན་འཁོར་ལོས་སྒྱུར་བའི་རྒྱལཔོ། ཡང་ན་ཏེ་སངས་རྒྱས་བྱོན་པ་ཅིན་དེ་ལས་ཨ་ནི་མེ་ཏོག་ཨུ་དུམ་ཝ་ར་འདི་སྐྱེ་ཟེར་མས་པ་ཡོངས་གྲགས་ཀྱི་ལགས། དེ་འབདཝ་ད་ལུ་དེ་ལས་ཏེ་ད་མེ་ཏོག་ད་འདི་ཀུན་ཏུ་རྒྱུ་རབ་བཟང་འདི་གིས་ཤེས་པ་འབད་དེ་ད་མེ་ཏོག་ཨུ་དུམ་ཝ་ར་ཟེར་མི་འདི་འཇིག་རྟེན་གྱི་ཁམས་ནང་དཀོན་དྲགས་ཨིན། ཡང་ན་སངས་རྒྱས་ཅིག་བྱོན་དགོ་འཇིག་རྟེན་ནང་། ཡང་ན་འཁོར་ལོས་སྒྱུར་བའི་རྒྱལཔོ་ཅིག་འོང་དགོ་ཟེར། ཡང་ན་བདག་གི་བསོད་ནམས་ཀྱི་མཐུ་འོང་ཟེར་ཁོ་ར། དེ་འབདཝ་ད་ལུ་དེ་ནང་ཨིན་ལྡུམ་ར་ནང་ཤརཝ་མས་ཟེར། ཏེ་སངས་རྒྱས་ནི་ད་ལྟོ་འཇིག་རྟེན་ན་མེད་ཟེར། ད་ལྟོ་བདག་ཅག་གི་སྟོན་པ་ཁོ་གིས་སངས་རྒྱས་སྦེ་མི་བརྩི་བས་ཨ་ནི་སྐབས་ལུ། འཁོར་ལོས་སྒྱུར་བའི་རྒྱལཔོ་འདི་ནི་ད་རེས་ཀྱི་དུས་ངན་སྙིགས་མ་ལྔ་བདོ་ནང་ལུ་མི་འོང་། ད་དེ་ང་ར་གི་ཏེ་བསོད་ནམས་ལས་བརྟེན་ཏེ་ཨིནམ་འོང་ནི་མས་ཟེར་ཏེ་ཁོ་ར་ད་ཏེ་སླབ་ནི་ཡོདཔ་སྨོ། ཏེ་ད་རང་ད་རང་མགུ་ཅོབ་ཅོབ་སྦེ་ཏེ་ད་ཨ་ནི་སྦེ་སྡོད་སྡོདཔ་མས་པ་ཏེ། ཏེ་མེ་ཏོག་ཀུན་ཏུ་རྒྱུ་རབ་བཟང་འདི་དེ་ཁར་ལུ་དགུང་ལོ་120བཞེས་བཞེས་ཡི་ཟེར་མས་ལགས། ཏེ་དགུང་ལོ་120བཞེས་པའི་གི་ཚེ་ནང་ལུ་ཏེ་དེ་ཁར་ལུ་སྟོན་པ་བཅོམ་ལྡན་འདས་ཕར་རྩྭ་མཆོག་གྲོང་ལུ་བྱོན། ཏེ་སྐུ་མྱ་ངན་ལས་འདས་ནི་སྦེ། ཏེ་ཨ་ནི་གི་སྐབས་ལུ་དེ་གི་སྐུ་མྱ་ངན་ལས་འདས་པའི་གི་རྟགས་མཚན་བཟུམ་ཅིག་སྦེ་ཏེ་མེ་ཏོག་ཨུ་དུམ་ཝ་ར་འདི་རྙིངམ་འགྱོ་འགྱོཝ་ཨིན་ཟེར་མས། ཏེ་མར་རྙིངམ་འགྱོཝ་ད་ལུ་དེ་ལས་ཀུན་ཏུ་རྒྱུ་རབ་བཟང་འདི་བློ་མ་བདེཝ་ཨའི་ད་འབདན་ངེ་གི་བསོད་ནམས་འདི་མར་ཉམས་འོང་ནི་མས་སྨ་རེ། ངེ་གི་བསོད་ནམས་ལས་བརྟེན་ཏེ་ཤར་ཡི་གི་ད་མེ་ཏོག་ཨུ་དུམ་ཝ་ར་འདི་ཏེ་ད་རེས་ལས་རྙིངམ་ཐལཝ་མས་ཟེརཝ་ད། ད་ཨ་ནཱ་ལས་ཏེ་ཚལ་ནང་ཡོད་པའི་གི་ལྷ་མོ་ཡོད་པས་ཟེར་མས། ལྷ་མོ་གིས་ཏེ་གཟུགས་དངོས་སུ་སྟོན་ཏེ་གི་སྦེ་ཏེ་མོ་ཏེ་ཀུན་ཏུ་རྒྱུ་རབ་བཟང་ལུ་སླབ་སླབ་མས། རབ་བཟང་ཁྱོད་ཚ་གྱང་མ་ལང་ཟེར། མེ་ཏོག་ཨུ་དུམ་ཝ་ར་འདི་ཁྱོད་ཀྱི་བསོད་ནམས་ཀྱི་མཐུ་མེན་ཟེར། དེ་སངས་རྒྱས་འཇིག་རྟེན་དུ་སྐུ་བལྟམས་པའི་གི་དུས་སུ་ལུ་ཏེ་ད་ཅི་ཡང་མགུ་ལས་མར་ཏེ་འབུབས་ཆུ་སྐྱེས། དེ་ལས་དཀའཝ་སྤྱད་པའི་དུས་སུ་དེ་ལས་ཆོས་ཀྱི་འཁོར་ལོ་བསྐོར་བའི་སྐབས་སུ་རབ་ཏུ་རྒྱས། དེ་ལས་ད་ད་རེས་ཏེ་སྟོན་པ་བཅོམ་ལྡན་འདས་སྐུ་མྱ་ངན་ལས་འདས་པའི་གི་མཛད་པ་ཐ་མ་སྟོནམ་ད་ལུ་ཏེ་མེ་ཏོག་འདི་རྙིངམ་འགྱོཝ་ཨིན་ཟེར། ད་ཚལ་གྱི་ལྷ་མོ་འདི་གིས་ལྡུམ་ར་ནང་ཡོད་པའི་ལྷ་མོ་འདི་གིས་ཏེ་མོ་ཏེ་ཀུན་ཏུ་རྒྱུ་རབ་བཟང་ལུ་དེ་སྦེ་སླབ་སླབ་ཨིན་པས་ལགས། ད་ཨ་ནི་འབད་ཞིནམ་ལས་ཁོ་ཝའི་ཨིན་ན་ཁོ་ར་དེ་འབད་ནི་འདི་ད་ང་ཏེ་ད་ཁོ་ད་རེས་ལས་ཏེ་དགོངས་པ་རྫོགས་པ་ཅིན་ད་ད་རེས་ཁོ་གི་ཞལ་ཐ་མ་ཨིན་མས། ཚར་གཅིག་ཁོ་མཇལ་བར་འགྱོ་དགོ་པས་ཟེར། ད་ ད་ཨ་ནཱ་ལས་སྦེ་ཏེ་ཁོ་ཏེ་ད་ལྟོ་ག་ཏེ་ཡོད་ཟེརཝ་ད་ཕར་ཤིང་ཏེ་སཱ་ལ་ཟུང་གི་ཚལ་ནང་ལུ་ཏེ་བཞུགས་ཡི། ད་ད་རུང་ཕྱི་རུ་མྱ་ངན་ལས་འདས་ནི་ཨིན་ཟེར། ད་ཨ་ནཱ་ལས་ཁོ་ཡང་ཚ་ངེ་སྟོན་དོ་ག། དེ་འབད་ནི་ད་རིས་འདི་ཞལ་ཚར་ཅིག་མཇལ་དགོ་པས་ཟེར། དེ་ལས་ཏེ་ཁོ་ཕར་སྟོན་པ་བཅོམ་ལྡན་འདས་མཇལ་བར་འགྱོཝ་ད་ལུ་ཏེ་དེ་ནང་ལུ་ཏེ་ཀུན་དགའ་བོ་ཕྱི་ཁ་ལུ་བཞུགས་ནུག་ཟེར་མས། ཕར་ཚུར་བྱོན་ཏེ། དེ་ལས་ཏེ་ད་མེ་ཏོག་ཀུན་ཏུ་རྒྱུ་རབ་བཟང་གིས་ཀུན་དགའ་བོ་ལུ་ད་ང་ད་རིས་དགེ་སྦྱོང་གོ་ཏམ་དང་གཅིག་ཁར་ཏེ་ད་ད་རིས་དགེ་སྦྱོང་གོ་ཏམ་ད་མྱ་ངན་ལས་འདས་ནི་ཨིན་མས་ཟེར་ང་གིས་གོ་ཡི་ཟེར། ད་ང་ཁོ་ལུ་ཐེ་ཚོམ་ཨ་ཙི་ཙི་བྱུང་ནི་ཅིག་ཡོད་པའི་དོགས་པ་ཅིག། ད་ང་ཅིག་ཁོ་གི་སྐུ་མདུན་ལུ་ཏེ་ད་ད་རིས་བཅར་དགོ་པས་ཟེརཝ་ད་ཏེ་ཀུན་དགའ་བོ་གིས་ད་ད་རིས་བཅར་ནི་མེད། ད་སངས་རྒྱས་ཕར་སྐུ་སྙུང་སྟེ་བཞུགས་ཡི། ག་ལུ་ཡང་མཇལ་ཁ་མེད་ཟེར། ཏེ་མེ་ཏོག་ཀུན་ཏུ་རྒྱུ་རབ་བཟང་གིས་ཚར་གཉིས་ཚར་གསུམ་ཏེ་སླབ་རུང་ཏེ་ཀུན་དགའ་བོ་གིས་ཕར་བཙུགས་མ་ཐུབ་ད་ལུ་ཏེ་སངས་རྒྱས་ཀྱིས་ཕར་ལས་གསན་ཏེ་ཏེ་སངས་རྒྱས་ཀྱིས་ཡ་ཀུན་དགའ་བོ་ཁྱད་མེད་ཁྱད་མེད། ད་མུ་སྟེགས་ཀུན་ཏུ་རྒྱུ་རབ་བཟང་ནཱ་ཨིན་གདོང་ཁར་བཏང་། ད་ང་དང་མུ་སྟེགས་བྱེད་ཀྱི་གཏམ་སླབ་པའི་མཐའ་མ་འདི་ད་རིས་ཨིན་ཟེར། དེ་ལས་ཕར་སྐུ་མདུན་བཙུགས། དེ་ལས་རབ་བཟང་ཀུན་དགའ་བོ་གིས་ཏེ་རབ་བཟང་འཁྱིད་སྦེ་སྦེ་ཏེ་ཕར་སྤྱན་སྔ་ལུ་སངས་རྒྱས་ཀྱི་སྤྱན་སྔ་ལུ་ཏེ་འབདཝ་ད་ལུ་ཏེ་སྤྱིར་བཏང་གི་མུ་སྟེགས་ཀུན་ཏུ་རྒྱུ་རབ་བཟང་འདི་དང་སངས་རྒྱས་འདི་ཚེ་རབས་500གི་འབྲེལ་བ་ཡོད་ཟེར་མས་པ། ཚེ་རབས་500གི་བར་དུ་ལུ་སྐྱེ་བ་ཧེ་མ་ཏེ་ད་བདག་ཅག་གི་སྟོན་པ་ཏེ་ད་གི་སྐྱེ་བ་ཧེ་མ་གི་མས་ལགས། ཏེ་ཚེ་རབས་500གི་བར་དུ་ལུ་ཏེ་མུ་སྟེགས་ཀུན་ཏུ་རྒྱུ་རབ་བཟང་གི་སྲས་སྦེ་འཁྲུངས་ཅི་ཟེར་མས་པ། ཨ་ནི་འབད་ནི་འདི་གིས་དེ་གི་བག་ཆགས་ལས་བརྟེན་ཏེ་གིས་སྦེ་ཏེ་ད་གཅིག་གཅིག་ལུ་ཏེ་རང་བཞིན་གྱིས་རུང་དག་སྣང་ཡོད་པས་ཟེར་མས་ལགས། ཏེ་དེ་ལས་ཏེ་མུ་སྟེགས་ཀུན་ཏུ་རྒྱུ་རབ་བཟང་གིས་ཏེ་མར་ལས་ཡར་ཁོ་རའི་གི་དོགས་པ་འདི་ཚུ་ཞུ། ཏེ་ཨ་ནི་འབདཝ་ད་ལུ་ཏེ་སྟོན་པ་བཅོམ་ལྡན་འདས་ཀྱིས་ཏེ་ཁོ་ལུ་ཡར་ལས་མར་ལན། ཏེ་ད་ང་ཏེ་ད་ལོ་29ལས་ཏེ་དམ་པའི་གི་ཆོས་འབད་ཡི་ཟེར་ཨིན་མས། རབ་ཏུ་བྱུང་སྟེ་གིས་སྦེ་ད་ལོ་50ལྷགཔ་ཅིག། ད་ལོ་80འབདཝ་ད་ལུ་ཏེ་29ལས་ད་30ལས་80ཚུན་ཚོད་ཀྱི་ནང་འཁོད་ལུ་ཏེ་ལོ་50འབད་དེ་འབད་དེ་སྨོ་ཤིག་ལགས། ད་51དེ་ཅིག་བྱུང་མས་ད་ཨིན་མས། ད་ཨ་ནི་འབདཝ་ད་ལུ་ད་ལོ་51དེ་ཅིག་ཏེ་ད་ང་གིས་ཏེ་ད་དགེ་བ་འདི་ཚུ་སྒྲུབ། སྡིག་པ་འདི་ཚུ་སྤང་། དེ་ལས་ད་ཨ་ནི་སྦེ་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ང་གིས་ཏེ་ད་ཨ་ནི་ལོ་50ལྷག་ཅིག་གི་ནང་འཁོད་ནང་ལུ་དང་པ་ཏེ་ཆོས་ང་ར་གིས་སྒྲུབ། དཀའ་བ་སྤྱད། གྲུབ་པ་ཐོབ། སངས་རྒྱས། དེ་ལས་ཕར་གདུལ་བྱ་གཞན་འདི་ཚུ་ལུ་ཐར་པའི་གི་ལམ་སྟོན་ཏེ་གིས་སྦེ་ཨ་ནི་སྦེ་སྡོདཔ་ཨིན་ཟེར། དེ་ནང་ལུ་ཚིགས་བཅད་ཅིག་གསུངས་ནི་འདུག་པ་ལགས། ཚུལ་ཁྲིམས་དང་ནི་ཏིང་འཛིན་རིག་པ་རྐང་པ་དང་། ང་ཡི་རྩེ་གཅིག་སེམས་ནི་ཀུན་ཏུ་སྒོམ་བྱས་ཏེ། རིག་པའི་ཆོས་ནི་ཕྱོགས་ཙམ་ཤེས་པར་བྱས་གྱུར་ན། འདི་ལས་ཕྱི་རོལ་དག་ན་དགེ་སྦྱོང་གཞན་ཡང་མེད་ཟེར། ད་ང་གིས་སྒོམ་པའི་ལམ་ལྟར་དུ་འབད་བ་ཅིན་ཏེ་དེ་ལས་སངས་རྒྱས་པའི་གི་ལམ་ལོགས་སུ་གཞན་མེད། སངས་རྒྱས་པའི་ལམ་འབད་བ་ཅིན་ཨ་ནི་བདའ་སྟེ་འོང་དགོ་ཟེར། འཕགས་པའི་གི་ལམ་ཡན་ལག་བརྒྱད་པ་ཡོད་པ་ཅིན་དེ་ལུ་དགེ་སྦྱོང་གི་འབྲས་བུ་ཏེ་ད་ང་བཅས་ར་དགྲ་བཅོམ་ལ་སོགས་པ་ཐོབ་ནི་ཡོད་ཟེར། ད་ཀུན་ཏུ་རྒྱུ་རབ་བཟང་འདི་ཁོ་ར་ཁོ་ར་འབྲས་བུ་ཐོབ་ཐོབ་མི་ཁོ་ར་དགྲ་བཅོམ་ཨིན་ཟེར་རྩིས་ཏེ་ཡོད་པ་ཏེ། ཏེ་དེ་མེད་པ་ལུ་ཏེ་ད་འཕགས་པའི་ལམ་ཡན་ལག་བརྒྱད་པ་ལ་སོགས་པ་མ་སྒོམ་པ་ཅིན་ཏེ་དེ་ལུ་དགེ་སྦྱོང་གི་འབྲས་བུ་དགྲ་བཅོམ་པ་ལ་སོགས་པ་མེད་ཟེར། ཏེ་འབདཝ་ད་ལུ་ཏེ་ཀུན་ཏུ་རྒྱུ་རབ་བཟང་འདི་རུང་ལས་ཀྱི་སྒྲིབ་པ་བསགས་པ་སྦེ་ཏེ་ད་གསུང་གསུངམ་ནང་འཁོད་ལུ་ད་མ་ར་འཇིག་རྟེན་པའི་ལམ་འདི་ཚུ་སྒོམ་སྟེ་གིས་སྦེ་ཏེ་ད་ཉམས་རྟོགས་འདུག་པ་ཏེ། ཏེ་ཨ་ནི་འབད་ནི་འདི་གིས་ཏེ་སྟོན་པ་བཅོམ་ལྡན་འདས་ཀྱིས་ཡར་ལས་མར་ད་ཨ་ནི་གོ་བ་འདི་ཚུ་བརྡ་སྤྲོད་གནངམ་ཅིག་ར་ཏེ་རབ་བཟང་གིས་ཕྲང་ཕྲང་བདེན་པ་མཐོང་། བདེན་པ་མཐོངམ་ཅིག་དེ་ལས་ང་བཅས་ར་ཚུར་ཤོག་གི་ཉན་ཐོས་ཟེར་ཡར་མགུ་ལས་དང་ཞག་མགུ་ལས་ཐོན་ཡོདཔ་སྨོ། སྟོན་པ་བཅོམ་ལྡན་འདས་ཀྱིས་ཚུར་ཤོག་ཟེར་གསུངམ་ཙམ་ཅིག་གིས་དེ་ལས་ཏེ་སྐྲ་དང་ཁ་སྤུ་ཅིག་རང་བྱུང་གི་བསྙེན་པར་རྫོགས་ཏེ་འགྱོ་མི་འདི་ཚུ་སྨོ། ད་ཨ་ནི་བསྙེན་པར་རྫོགས་ཏེ་ཁོ་ཏེ་དེ་ནང་ར་དགྲ་བཅོམ་ཐོབ་ཆི་ནུག། ཏེ་དགྲ་བཅོམ་ཐོབ་སྦེ་སྦེ་དེ་ལས་ཏེ་ད་ཁོ་ཡང་ཏེ་ད་སྟོན་པའི་གི་བཀའ་དྲིན་ལས་བརྟེན་ཏེ་དགྲ་བཅོམ་ཐོབ་ཚརཝ་མས། ཏེ་དགྲ་བཅོམ་པ་ཐོབ་ཚར་ཞིནམ་ལས་ཏེ་ད་སྟོན་པ་བཅོམ་ལྡན་འདས་ད་ཨ་ཙི་ཙི་ད་ལྟོ་སྐུ་མྱ་ངན་ལས་མ་འདས་པར་ཏེ་བཞུགས་ནི་ཡོདཔ་ཅིག་སྦེ་ཁོ་གིས་གསོལ་བ་བཏབ་ནུག་པ། ཀུན་ཏུ་རྒྱུ་རབ་བཟང་གིས་དགྲ་བཅོམ་ཐོབ་ཚརཝ་ད། ཏེ་ཟེརཝ་ད་ལུ་སྟོན་པ་གིས་གསན་མ་བཏུབ་པས། ད་ང་འདི་སྡིག་ཏོ་ཅན་ལུ་ཁས་ལེན། ད་ཨ་ནི་སྦེ་འབད་ས་ཡི། ད་ང་ལུ་ད་དེ་ལས་འགྱུར་བ་མེད་ཟེར། ད་ཨ་ནི་འབདཝ་ད་དེ་འབད་བ་ཅིན་ད་སྟོན་པ་བཅོམ་ལྡན་འདས་སྐུ་མྱ་ངན་ལས་མ་འདས་པའི་ཧེ་མ་ལས་ཏེ་ང་ར་ཏེ་མྱ་ངན་ལས་འདས་ནི་ཡོདཔ་ཅིག། ཏེ་དེ་ཁོ་ལུ་ཁོ་ཡང་དགྲ་བཅོམ་པ་འབད་ནི་འདི་གིས་ཏེ་རུང་མྱ་ངན་ལས་འདས་ནི་ལུ་རང་དབང་འདུག་པ་ཏེ། ཏེ་ཟེརཝ་ད་ལུ་ཏེ་སྟོན་པ་གིས་བཏུབ། ཁྱོད་ར་མྱ་ངན་ལས་འདས་ད། ཨིན་ཧེ་མ་ལས་ཁྱོད་ར་སྐུ་མྱ་ངན་ལས་འདས་སོང་ཟེར། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་ཁོ་སྟོན་པ་ལུ་ཞུཝ་ད་སྟོན་པ་གིས་གནང་སྦེ་སྦེ་ཏེ་ཀུན་ཏུ་རྒྱུ་རབ་བཟང་གིས་ཏེ་ད་མྱ་ངན་ལས་འདས་པའི་སྐབས་ལུ་ད་ཨ་ནི་ཁོ་གི་སློབ་མ་འདི་ཚུ་གིས་ཏེ་ཁོ་ནང་པ་འགྱོ། སྟོན་པ་དང་ཞལ་མཇལ་བདེན་པ་མཐོང་དགྲ་བཅོམ་ཐོབ་པའི་གི་ངོ་མི་ཤེས་པ་ཏེ་ཁོ་གི་སློབ་མ་འདི་ཚུ་གིས། དེ་ནང་ཡིད་ཐེ་ཅིག་གི་ལཱ་ཨིན་མས་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ད་ཀུན་ཏུ་རྒྱུ་རབ་བཟང་གིས་ཏེ་ད་ཁོ་མྱ་ངན་ལས་འདས་པའི་སྐོར་ལས་ཏེ་ང་བཅས་ནང་པའི་དགེ་སློང་ཨིན་མས། དགེ་སློང་གི་ནང་ལས་དགྲ་བཅོམ་པ་ཨིན་མས། དོན་དམ་རྟོགས་པའི་དགེ་སློང་། ད་ཨ་ནི་འབདཝ་ད་ལུ་ད་ཨ་ནཱ་ལུ་ཏེ་ད་ཁོ་མྱ་ངན་ལས་འདས་སོངམ་ད་གིས་ད་ད་རུང་ཡང་རྙོག་དྲ་ཅིག་འོང་ནི་ཉེན་ཁ་ཡོད་པ་ཏེ། ད་ཁོ་རའི་གི་སློབ་མ་ལེ་ཤ་འདུག། ད་ཨ་ནི་འབདཝ་ད་ལུ་ཁོ་གིས་ཏེ་ད་སྤྲུལ་པའི་གི་གནས་ལྔ་བྱིན་གྱིས་བརླབས་ཏེ་གིས་སྦེ་ཏེ་ཆོ་འཕྲུལ་དང་བཅས་ཏེ་གིས་སྦེ་དེ་ལས་ཏེ་སྐུ་མྱ་ངན་ལས་འདས་འདསཔ་ཨིན་ཟེར་མས། ཏེ་སྤྲུལ་པའི་གནས་ལྔ་ཡི་གི་ནང་ལས་དེ་ལས་ཏེ་གཅིག་འདི་མུ་སྟེགས་པ་འདི་ཚུ་གིས་ཏེ་ད་ཨ་ནི་ཁོ་མྱ་ངན་ལས་འདས་སོ་ནུག་ཟེར། ཏེ་ཐོས་པའི་སྒོ་ལས་ཏེ་ཁོང་རའི་གི་བླམ་མས། ཝའི་ད་ང་བཅས་ཀྱི་བླམ་འདི་སྐུ་མྱ་ངན་ལས་འདས་སོང་ཟེར་སྒོ་ལས་དེ་ལས་ཏེ་ཝའི་ད་དེ་སྦེ་མི་བཏུབ། ང་བཅས་ཀྱི་བླམ་འདི་ད་སྐུ་མྱ་ངན་ལས་འདས་སོང་ནུག་ཟེར། དེ་ལས་ཏེ་གནམ་མེད་ས་མེད་བཅའ་སྒྲིག་རྐྱབ་མས་ཏེ་སྨོ་ཤིག། ད་བ་དན་འདི་ཚུ་དེ་ལས་ལམ་འདི་ཚུ་ཕྱག་དང་རྐྱབ། དེ་ལས་ཨ་ནི་སྦེ་འབད། དེ་ལས་ད་ནང་པ་འདི་ཚུ་གིས་འབད་བ་ཅིན་ད་ཁོ་མུ་སྟེགས་པ་མེན་ཟེར། ཁོ་མྱ་ངན་ལས་མ་འདསཔ་ཅིག་གི་ཧེ་མ་ལུ་སྟོན་པ་གི་སྐུ་མདུན་བཅར། དེ་ལས་ཏེ་སྟོན་པ་ལས་ཆོས་ཞུ། དེ་ལས་བདེན་པ་མཐོང་རབ་ཏུ་བྱུང་སྟེ་གི་དགྲ་བཅོམ་ཐོབ་སྟེ་གི་སྦེ་མྱ་ངན་ལས་འདས་འདསཔ་ཨིན་ཟེར། ད་ཨ་ནི་རྩོད་པ་འདི་ཨ་ནཱ་འོང་དོ་བ་ཏེ། ད་ཨ་ནཱ་འོངམ་ད་ལུ་ཏེ་སྟོན་པ་གོ་ཏ་མ་གིས་ང་ཡི་བསྟན་པ་ལས་གཞན་དུ་གྱུར་པ་ལུ་མྱ་ངན་ལས་འདས་པ་མེད་ཟེར་ཏེ་གསུངས་ཡི་ཟེར། ཏེ་མུ་སྟེགས་པ་འདི་ཚུ་འབད་བ་ཅིན་ཏེ་དེ་ཁྱེད་ར་གི་ལམ་ལུགས་ཨིན་མས་ཟེར། ཁྱེད་ཀྱི་སྟོན་པ་གིས་ཁྱོད་ཀྱི་བསྟན་པ་ལུ་མ་ཞུགས་པར་མྱ་ངན་ལས་འདས་པ་དགྲ་བཅོམ་པའི་གོ་འཕང་མི་ཐོབ་ཟེར་སླབ་འོང་། ཨ་ནཱ་ང་བཅས་ཀྱི་བླམ་ཏེ་ཀུན་ཏུ་རྒྱུ་རབ་བཟང་ཏེ་ད་མི་ཚེ་གཅིག་ང་བཅས་ར་གི་ལམ་ལས་བརྟེན་ཉམས་ལེན་འབད་དེ་གི་སྦེ་ཏེ་དགྲ་བཅོམ་པ་ཐོབ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་ཨ་ནཱ་ལུ་ཏེ་ད་རྩོད་པ་འདི་ཏེ་རང་བཞིན་གྱིས་བྱུང་སྟེ་སྡོད་ཡོད་པ་ཏེ། ད་ཨ་ནི་སྦེ་བྱུང་སྟེ་འགྱོ་ལོ། ཏེ་ད་ཀུན་ཏུ་རྒྱུ་རབ་བཟང་འདི་ཏེ་མྱ་ངན་ལས་འདས་པ་ཡང་ཐོབ་ཅི་ཟེར། འདི་ཁྱེད་ཀྱི་ལམ་ལས་བརྟེན་ཏེ་མེན། ང་བཅས་ར་གི་ལམ་བདའ་སྟེ་ར་ཨིན་ཟེར། མུ་སྟེགས་འདི་ཚུ་ཨ་ནི་འབདཝ་ད་ལུ་ད་ཨ་ནི་འབདཝ་ད་ལུ་ཏེ་དེ་ནང་ལུ་ཏེ་ད་སྐྱེ་བོ་གི་ཚོགས་དཔག་ཏུ་མེད་པ་ཅིག་འདུས། དེ་ལས་ཏེ་ཨ་ནི་སྦེ་འབད། ཏེ་ཨ་ནི་འབདཝ་ད་ལུ་ཏེ་གནས་ལྔ་བྱིན་གྱིས་བརླབས་དོ་བ་ཏེ་ད་ག་ཅི་ལོ། ཆོ་འཕྲུལ་དང་བཅས་ཏེ་མྱ་ངན་ལས་འདས་པའི་གི་སྐབས་འདི་ལུ་ཏེ་དགྲ་བཅོམ་པ་འདི་ཚུ་མྱ་ངན་ལས་འདསཔ་ད་ཏེ་ཆོ་འཕྲུལ་སྟོན་ཏེ་མྱ་ངན་ལས་འདས་དོ་མས་པ་ལགས། ཏེ་དེ་མང་ཆེ་བ་དེ་སྦེ་མས། དགྲ་བཅོམ་པ་འདི་ཚུ་སྤྱོད་ལམ་རྣམ་པ་བཞི་ཡི་གི་སྒོ་ནས་ཆོ་འཕྲུལ་སྟོན། གདུལ་བྱ་འདི་ཚུ་དང་བ་བསྐྱེད། ཏེ་ལམ་ལུ་དད་པ་བསྐྱེད་བཅུག་སྦེ་ཏེ་མྱ་ངན་ལས་འདས་པ་ཨིན་མས་པ། ཏེ་ཀུན་ཏུ་རྒྱུ་རབ་བཟང་ཡང་ད་ཨ་ནི་སྦེ་མྱ་ངན་ལས་འདས་འདསཔ་ཨིན་པས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ད་སྤྲུལ་པའི་གི་གནས་ལྔ་བྱིན་གྱིས་བརླབས་ཟེར་བའི་སྐབས་དེ་ལུ་ད་བཏུབ་པས་ཟེར། ད་ཁོང་ཁ་ཚིག་ཅིག་བཟོ་ནུག་པ། ཏེ་ག་དེ་སྦེ་སོང་ཅི་ཏེ་ཧེ་མ་ལས་ཀུན་ཏུ་རྒྱུ་རབ་བཟང་གིས་ཏེ་ཁོ་ར་ཡང་ནང་པ་ཆགས། ཏེ་དགྲ་བཅོམ་པ་ཐོབ་འབད་ནི་འདི་གིས་ཏེ་ཁོ་ནང་པ་ཨིན་མས། ད་ཨ་ནི་སྤྲུལ་པའི་གནས་ལྔ་འདི་ཏེ་མ་འོངས་རྗེས་འཇུག་འདི་ཚུ་ད་ཁོ་རོགས་ཐེ་རི་བ་རི་ར་ནང་པ་ཨིན་མས། ནང་པའི་གི་ལམ་ལས་དགྲ་བཅོམ་འདི་གིས་སྦེ་སངས་རྒྱས་རྒྱསཔ་ཨིན་མས་ཟེར་མི་ཅིག། མྱ་ངན་ལས་འདས་པ་ཐོབ་ཐོབ་ཨིན་མས་ཟེར་མི་གི་ད་ཨ་ནི་རྒྱུ་མཚན་རྣམ་དག་ཅིག་ཏེ་ངོ་བརྡ་སྤྲོད་འབད་ནི་གི་དོན་དག་ལུ་ཨིན་མས་པ། ད་ཨ་ནི་འབདཝ་ད་ལུ་དེ་ནང་ལུ་ཏེ་ད་གྱལ་རྩ་ཅན་གྱི་མི་འདི་ཚུ་ཡང་ག་ཡང་ཚོགས་འབདཝ་ད་ལུ་ཏེ་དགེ་སློང་འདི་ཏེ་ག་ཅི་ལོ་མུ་སྟེགས་བྱེད་འདི་ཚུ་གིས་བལྟཝ་ད་ལུ་མུ་སྟེགས་བྱེད་བཟུམ་སྦེ་མཐོང་། དེ་ལས་ཨ་ནི་ང་བཅས་ཀྱི་ནང་པའི་གི་དགེ་སློང་འདི་ཚུ་གིས་བལྟཝ་ད་ལུ་ཏེ་ནང་པའི་གི་ཆ་བྱད་སྦེ་མཐོང་དོ་ཨིན་མས། ད་ཀུན་ཏུ་རྒྱུ་རབ་བཟང་འདི་ལགས། ད་ཏེ་ཁོ་དགྲ་བཅོམ་པའི་གི་ཨ་ནི་མས་པ། ད་ཨ་ནི་གནས་ལྔ་ཡི་གི་ནང་ལས་ཏེ་གཅིག་འདི་ཨ་ནི་མས་པ། ང་བཅས་ར་ནང་པ་འདི་ཚུ་གིས་བལྟ་བ་ཅིན་ཁོ་ནང་པའི་དགེ་སློང་སྦེ་ར་ད་ཨ་ནི་སྦེ་མཇལ་ཨིན་མས། ད་ཏེ་དེ་འབདཝ་ད་ཕྱི་པ་འདི་ཚུ་གིས་བལྟཝ་ད་ཁོང་ར་མུ་སྟེགས་པ་འདི་ཚུ་གིས་བལྟཝ་མུ་སྟེགས་པའི་གི་ཆ་བྱད་སྦེ་མཐོང་སྟེ་གནས་ལྔ་ལས་གཅིག་ཨ་ནི་མས། དེ་ལས་ཨ་ནི་སྦེ་འབད་བ་ལས་ཏེ་ད་ཨ་ནཱ་ལུ་ཏེ་རབ་བཟང་འདི་ཏེ་མུ་སྟེགས་པ་འདི་ཚུ་གིས་མུ་སྟེགས་པ་ཨིན་ཟེར། ཏེ་ནང་པ་འདི་ཚུ་གིས་ནང་པ་ཨིན་ཟེར། ཏེ་ད་ཨ་ནི་སྦེ་ཏེ་ད་ཕར་ཚུར་རྩོད་དེ་འབདཝ་ད་ལུ་ད་དེ་ལས་གཉིས་པ་འདི་ག་ཅི་ལོ་སྤྲུལ་པའི་གནས་ལྔ་ཡི་གི་ནང་ལས་གནས་གཉིས་པ་འདི་གདུང་གི་མཆོག་ད་ཁོ་གི་སྐུ་གདུང་གི་ཨ་ནི་ཏེ་སྦལ་གུ་བཀལ་ཏེ་འབདཝ་ད་ལུ་ཨ་ནི་ཏེ་ཡར་འདི་ཚུ་མི་ཚུ་བལྟ་དགོ་ཟེར། ཨ་ནི་ཡར་ག་འཐུ་ཚུགས་མི་འདི་ནང་པ་གིས་འཐུ་ཚུགས་པ་ཅིན་ནང་པ་ཨིན་ཁོ། ཕྱི་པ་གིས་འཐུ་ད་པ་ཅིན་ཕྱི་པ་ཨིན་ཟེར། གཉིས་པ་འདི་ཨ་ནི་མས་པ། ཏེ་གསུམ་པ་འདི་ཁོ་གི་སྐུ་གདུང་འདི་ཕར་ཆུ་ཡི་གི་སྦུག་ལུ་ཏེ་ཨ་ནི་ད་རྫིང་བུ་གི་སྦུག་ལུ་ཨ་ནི་རྡོ་ཅིག་ཡོདཔ་མས། ཨ་ནི་གུ་སྦེ་ཏེ་སྤུ་རུ་ཨ་ནི་གུ་སྦེ་བཞུགས་ནི་མས་པ། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ནཱ་ལས་ཕར་ཏེ་ད་ཁོ་གི་སྐུ་གདུང་འདི་འབག་འགྱོཝ་ད་ལུ་མར་ཆུ་ནང་ལུ་མ་བྱིང་སྦེ་ཏེ་འགྱོ་ཚུགས་པ་ཅིན་གསུམ་པ་འདི་ཨ་ནི་མས། ཏེ་བཞི་པ་འདི་ཆུ་ནང་འདི་ནང་ལུ་ཏེ་ཉ་སྦལ་སྦུལ་ལེ་ཤ་ཡོད་དོ་མས། ཨ་ནི་འདི་ཚུ་གིས་གནོད་པ་མེད་པར་སྦེ་འགྱོ་ཚུགས་པ་ཅིན་ཨ་ནི་མས། ལྔ་པ་འདི་གདུང་ལུ་མེ་ག་གིས་སྤར་མི་འདི་ད་མུ་སྟེགས་པ་གིས་སྤརཝ་ཅིག་འབར་ད་པ་ཅིན་རོགས་མུ་སྟེགས་པ་ཨིན་ཟེར་མས་པ་ཏེ། ཏེ་མུ་སྟེགས་པ་གིས་མེ་འབར་མ་བཏུབ་པར་ང་བཅས་ནང་པའི་དགེ་སློང་གིས་སྐུ་གདུང་ལུ་མེ་སྤར་འབར་བ་ཅིན་ཁོ་ནང་པ་སྦེ་འགྱོ་ཡི་ཟེར། ད་ཨ་ནི་ལྔ་མས་པ་ཏེ། ད་མཐའ་མཇུག་གི་ཁ་ཚིག་འདི་ཁོ་ནང་པ་ཨིན་ན་ཕྱི་པ་ཨིན་ན། ཏེ་མ་པ་ཅིག་ད་འདི་ཏེ་རོགས་ད་ཨ་ནི་ཚུན་ཚོད་དེ་ཚེ་གི་ཉི་མ་ཚུན་ཚོད་ཁོ་མུ་སྟེགས་པ་ཨིན་པ་ཏེ་ཨིན་མས། ཏེ་མུ་སྟེགས་པ་ལུ་ཁག་མེད། ཏེ་རོགས་ཏེ་ཁོང་གིས་འདི་རང་བཟུམ་ཅིག་འབད་རུང་ཏེ་ཨིན་ཟེར་རྩིཝ་ཏེ། ད་ལྟོ་ཡུད་ཙམ་ཅིག་གི་ནང་འཁོད་ལུ་ཁོ་ནང་པ་ག་དེ་སྦེ་སྨོ་ཟེར་ཨིན་མས། ལོ་120ཟེར་མི་འདི་ང་བཅས་ཀྱི་ཕྱི་པ་སྦེ་བཞུགས། ང་བཅས་ཀྱི་བླམ་སྦེ་བཞུགས། ཏེ་ད་རིས་ཉིནམ་གཅིག་གི་ནང་འཁོད་ལུ་ཁོ་ནང་པ་ག་དེ་སྦེ་ཁོ་དགྲ་བཅོམ་པ་ག་དེ་སྦེ་ཟེར། ཁོ་དགྲ་བཅོམ་པ་ང་བཅས་ཀྱི་ལམ་ལས་ཐོབ་ཐོབ་ཨིན་ཟེར། མྱ་ངན་ལས་ང་བཅས་ཀྱི་ལམ་གྱིས་འདས་འདས་པས་ཟེར་མི་འདི་ཏེ་ག་ར་འབད་རུང་དེ་སྦེ་ར་ཏེ་འགྲོ་མས་ཏེ་ཨིན་མས། ད་ཨ་ནི་སྦེ་འབད་འབད་ཞིནམ་ལས་ད་ཨ་ནི་ཁ་ཚིག་ཏེ་སྤྲུལ་པའི་གི་གནས་ལྔ་བྱིན་གྱིས་བརླབས་འབདཝ་ད་ལུ་དེ་ལས་ཏེ་ད་ཨ་ནི་ཏེ་གཞན་དེ་ལས་ཏེ་ག་ཅི་ལོ་དང་པ་ར་བལྟཝ་ད་འདི་མུ་སྟེགས་པ་འདི་ཚུ་གིས་བལྟཝ་ད་མུ་སྟེགས་པའི་དགེ་སློང་སྦེ་མཐོང་། ནང་པ་གིས་ནང་པ་གི་དགེ་སློང་སྦེ་མཐོང་། དེ་འདི་བཏུབ་པས་སྨོ། ད་གནས་གཉིས་པ་ལས་མར་གྱི་འདི་ཚུ་ཏེ་མུ་སྟེགས་པ་གིས་འབད་མ་ཚུགས་པས་པ་ཏེ། ཨིན་མས། གདུང་གི་མཆོག་འདི་ཏེ་ཁོང་མུ་སྟེགས་པ་འདི་ཚུ་གིས་ག་དེ་སྦེ་ཡར་ཏེ་བཅུད་འཐུ་རུང་འཐུ་མ་ཚུགས་པར་ལོག་ནང་པའི་དགེ་སློང་འདི་ཚུ་གིས་འཐུ་འཐུཝ་མས་པ་ཏེ་འཐུ། ཏེ་འཐུ་ནཱ་ལས་ཕར་འབག་ཏེ་ད་འགྱོ་སྒང་ལས་ཏེ་ད་ནང་པའི་དགེ་སློང་འདི་ཚུ་གིས་ཨ་ནི་ མུ་སྟེགས་ཀུན་ཏུ་རྒྱུ་རབ་བཟང་སྐུ་གདུང་འདི་འབག་འགྱོ་བའི་སྒང་ལས་ཏེ་མར་ཆུ་ནང་ལུ་མ་པ་ལས་མ་བྱིང་པས། དེ་ནང་ལུ་ཡོད་མི་གི་སྦལཔ་དང་སྦུལ་གྱི་གནོད་པ་ག་ནི་མེད་པས། ཏེ་ཕར་གདུང་འདི་གུ་ལས་ཏེ་མེ་སྤརཝ་ཅིག་ཏེ་རང་བཞིན་གྱིས་ཨ་ནི་སྦེ་འབར་ཏེ་འགྱོཝ་ད་ལུ་ཏེ་དེ་དག་ཐམས་ཅད་ཆ་མཉམ་ར་ཏེ་ད་ང་བཅས་ནང་པ་ཨིན་མི་གི་ད་དཔང་རྟགས་སྟོན་ད་ནུག་པ། ཏེ་དཔང་རྟགས་སྟོན་སྦེ་སྦེ་ད་ཨ་ནི་ལས་ཏེ་ད་ཁོང་གིས་དང་པ་སྤུ་གདུང་ཡར་འཐུ་མ་ཚུགས། དེ་ལས་ཆུ་ནང་ཕར་འགྱོ་མ་ཚུགས། དེ་ནས་དེ་ནང་སྲོག་ཆགས་ཀྱི་གནོད་པ་འོང་། དེ་ལས་གདུང་གུ་ལུ་མེ་ག་དེ་སྦེ་སྤར་རུང་མེ་འབར་མ་བཏུབ་སྡོད་མི་འདི་ནང་པའི་དགེ་སློང་འདི་ཚུ་གིས་གདུང་གི་ཕྱོགས་འདི་ཚུ་ཡར་འཐུ། ཆུ་ནང་ཕར་ཡང་མ་བྱིང་མ་འགྱོ། ཏེ་ད་ཉ་དང་སྦལ་པའི་གི་གནོད་པ་ཡང་མེད། གདུང་ལུ་མེ་འདི་ཚུ་ཡང་ཏེ་འཇམ་ཏོང་ཏོ་སྦེ་སྤར་བའི་སྒོ་ལས་ད་ཨ་ནི་ཁ་ཚིག་ལྔ་ཤ་ར་ཏེ་ང་བཅས་ནང་པ་གིས་ཐོབ་ཤེས་ནུག་པ། དཔང་རྟགས་འདི་ལགས། ད་ཨ་ནི་སྦེ་འབད་འབད་ཞིནམ་ལས་ཏེ་དེ་ལས་ཏེ་ཁོང་གིས་འབད་མ་ཚུགས། ཏེ་ང་བཅས་ནང་པ་དགེ་སློང་འདི་ཚུ་གིས་འབད་ཚུགས་པ་ལས་ཏེ་དེ་ནང་མི་ལེ་ཤ་འདུག་པ། ཏེ་དེ་ལས་ཨ་ནཱ་ལས་ཏེ་ག་ར་ཨ་རོགས་ཨིན་པས་ཨིན་པས། ཏེ་ཁོ་རོགས་ཏེ་ད་དགེ་སྦྱོང་གོ་ཏ་མ་གི་བཀའ་དྲིན་ལས་ཏེ་བསྟན་པ་ལུ་ཞུགས་རབ་ཏུ་བྱུང་། དེ་ལས་ཏེ་དགྲ་བཅོམ་པ་ཐོབ་སྟེ་ཨ་ནི་སྦེ་ཨིན་མས། ཏེ་སངས་རྒྱས་པའི་གི་ལམ་ལས་སྦེ་ཨིན་མས་ཟེར་ཏེ་ཐག་ཆོད། ཏེ་མུ་སྟེགས་པ་འདི་ཚུ་གིས་ཏེ་འབད་མ་ཚུགས་པར་ཏེ་དེ་ནང་ལུ་ཡོད་མི་གི་སྐྱེ་བོ་འདི་ཚུ་ཆ་མཉམ་ག་ད་འབདན་ཏེ་ད་ནང་པ་འདི་ཚུ་གིས་མུ་སྟེགས་པ་ཚར་བཅད་ད་ཡི་ཟེར་མི་གི་སྒྲ་ཏེ་ཨ་ནི་སྦེ་གྲགས་པས་ཟེར་མས་པ་ལགས། དེ་ལས་ཏེ་ནང་པའི་དགེ་སློང་འདི་ཚུ་གིས་ད་ཁོ་རོགས་ཏེ་ད་སོ་སོ་ཏེ་ཕྱི་པ་སྦེ་སྡོད་དོ་འབད་རུང་ཏེ་སྟོན་པ་བཅོམ་ལྡན་འདས་ཀྱི་གདུལ་བྱ་ཐ་མ་ཐ་མ་ཁོ་འབད་ནི་འདི་གིས་ཏེ་ད་ཁོ་ཡང་དགྲ་བཅོམ་པ་ཐོབ། ད་ཨ་ནི་སྦེ་བུ་དེ་སྦེ་འབདཝ་ལས་བརྟེན་ཏེ་ད་མཆོད་པར་འོས་པ་དང་བཀུར་བར་འོས་པ་ཨིན་མས་པ། ཏེ་དེ་འབད་ནི་འདི་གིས་ནང་པའི་དགེ་སློང་འདི་ཚུ་གིས་ཁོ་གི་དྲན་རྟེན་ཁོ་གི་པུ་རུ་མི་བཞུགས་ས་ལུ་ཏེ་མཆོད་རྟེན་བྱས་ཏེ་བརྩིགས་པའི་གི་ལོ་རྒྱུས་ཨིན་མས་ལགས། ད་དེ་ལས་ཏེ་དེ་བཞིན་གཤེགས་པ་ལུ་ལྷག་པར་དུ་དད་པ་ད་སྟོན་པ་བཅོམ་ལྡན་འདས་ཟེར་མི་འདི་ཏེ་བསམ་གྱིས་མི་ཁྱབ་པ། ཏེ་ད་བྱིན་རླབས་བསམ་གྱིས་མི་ཁྱབ་པ་ཨ་ནི་སྦེ་ཨིན་མས། ཏེ་ཐ་ན་མུ་སྟེགས་ཀུན་ཏུ་རྒྱུ་རབ་བཟང་ཟེར་མི་འདི་ཚུ་ཡང་ཏེ་ཁོ་གི་ཞལ་མཇལ། ཏེ་ད་སྐུ་ཚེ་ཐ་མ་ལུ་ཨ་ནི་སྦེ་དགྲ་བཅོམ་པ་ཐོབ་ཅི་ཟེར་ཏེ་ལྷག་པར་དུ་དད་པ་སྐྱེས་ཏེ་གི་སྦེ། ཏེ་དེ་ལས་ད་སངས་རྒྱས་ཀྱི་མཛད་པ་དེ་དག་ཐམས་ཅད་ད་ཨ་ནི་འདི་ཚུ་ཏེ་ད་སྤྱིར་བཏང་གི་ནད་པའི་སྟོན་མི་འདི་ཚུ་ལགས། ད་ང་བཅས་ར་སངས་རྒྱས་ཀྱི་མཛད་པ་འདི་ལུ་ང་བཅས་ཀྱིས་མཐའ་གཅིག་ཏུ་བཟུང་ནི་འགྱོ་མི་བཏུབ་ཟེར་མས་པ་ལགས། ལ་ལུ་ལུ་ཏེ་ད་སྟོན་དོ་བཟུམ་སྦེ་ཏེ་ལ་ལུ་ལུ་མི་འབད། ཏེ་ད་ལ་ལུ་གིས་མཇལ་མི་འདི་ལ་ལུ་གིས་མཇལ་མ་ཚུགས། མ་རང་རང་སོ་སོ་གི་ཏེ་ད་ཁམས་དབང་པོ་བསམ་པའི་བྱེ་བྲག་དང་བསྟུན་ཏེ་གི་སྦེ་ཏེ་དེ་སྦེ་མཇལ་ཏེ་འགྱོ་ནི་འདི་སངས་རྒྱས་ཀྱི་ཁྱད་ཆོས་མས་པ། མདོ་སྡེ་ཡོན་ཏན་བཀོད་པའི་གི་ཏེ་མདོ་ག་ཅི་ལོ། མདོ་སྡེ་ཡོན་ཏན་བཀོད་པ་ནང་ལས་ངས་ནི་ཅི་ཡང་མ་གསུངས་པར། སེམས་ཅན་རྣམས་ལ་ཁྱབ་བརྡལ་སྣང་ཟེར་ཨིན་མས། སངས་རྒྱས་ཀྱིས་ག་ནི་ཡང་མ་གསུངས་ཏེ་འབད་ས་ཅིག་རུང་ཏེ་རང་རང་སོ་སོ་གི་བློ་དང་མཐུན་པའི་གི་ཆོས་གོ་ནི། དེ་ལས་གང་ཚེ་རིམ་གྱིས་མངོན་འདོད་པ། དེ་དག་ཀུན་ལ་དེ་བཞིན་ཏེ། དུས་གཅིག་ཉིད་དུ་འཇུག་པ་ལ། ཆོས་ཀྱི་རྣམ་གྲངས་རྫོགས་པར་སྣང་། ཡིད་བཞིན་རེ་བ་རྣམ་བསྐང་ཡིན། གསུང་གི་ཆེ་བ་དེ་ཉིད་དོ། ཏེ་སངས་རྒྱས་ཀྱི་ཏེ་མཛད་པ་འཕྲིན་ལས་བསམ་གྱིས་མི་ཁྱབ་པ་འབད་ནི་འདི་གིས་ཏེ་རྒྱལ་བ་རྫོགས་པའི་འཕྲིན་ལས་འདི་ལུ་ང་བཅས་ཀྱིས་ཏེ་ད་རང་རང་སོ་སོ་གི་ཐེག་པ་ཆེ་ཆུང་གི་རྣམ་གྲངས་དེ་ལས་འདུལ་བ་གདུལ་བྱ་འདུལ་ཡུལ་གྱི་ཐབས་ཚུལ་དུས་ཀྱི་སྔ་ཕྱི་འདི་ཚུ་ཏེ་མཐའ་གཅིག་ཏུ་ཐེག་དམན་ལས་གསུངས་མི་འདི་ལྟར་དུ་སྦེ་ཐེག་ཆེན་ལུ་མི་ཐོན་མས་ཟེར། ཐེག་ཆེན་ལུ་གསུངས་མི་འདི་དང་གསང་སྔགས་ནང་གསུངས་མི་འདི་མི་འགྲིག་པས་ཟེར་དེ་འགྱོ་མི་བཏུབ་ཟེར་མས་ལགས། ཏེ་རང་སོ་སོ་གི་ད་ང་བཅས་བྱིས་པ་སོ་སོ་སྐྱེ་བོའི་གི་བློ་ཡིད་ཀྱིས་བསམ་གྱིས་མི་ཁྱབ་པ་བསམ་གྱིས་མི་ཁྱབ་བསམ་གྱིས་མི་ཁྱབ་ཟེར་མི་འདི་ཨིན་མས། བསམ་གྱིས་མི་ཁྱབ་པ་ཟེར་མི་འདི་ཨ་ནི་མས། བསམ་གྱིས་མི་ཁྱབ་ཟེར་ང་བཅས་ཀྱི་བྱིས་པ་སོ་སོ་སྐྱེ་བོའི་གི་བློ་ཡིད་ཀྱི་ཡུལ་ལས་འདས་པ་ང་བཅས་ཀྱིས་མནོ་བསམ་བཏང་མ་ཚུགས་པའི་གི་ཡུལ་ཅིག་ཨིན་ཟེར་མས་པ། ད་ཨ་ནི་མས་ལགས། ད་ཨ་ནི་སྦེ་འབད་འབད་འབད་ཏེ་དེ་ལས་ད་སྟོན་པ་བཅོམ་ལྡན་འདས་ཀྱིས་ཏེ་ང་བཅས་ར་ད་ཁོ་གི་སྐུ་ཚེ་ད་དགུང་ལོ་80་གི་ནང་འཁོད་ཏེ་ལྷག་པར་དུ་དགུང་ལོ་51་གི་ཏེ་ནང་འཁོད་ནང་ལུ་ཏེ་ཆོས་འཁོར་རིམ་པ་གསུམ་ལ་སོགས་པ་ཏེ་ཚད་མེད་པ་ཅིག་བསྐོར། ཏེ་དེ་ནང་ལུ་གདུལ་བྱ་དཔག་ཏུ་མེད་པ་ཅིག་ཏེ་ལམ་དང་འབྲས་བུ་ལུ་བཀོད། ལ་ལུ་ཅིག་ལྷ་དང་མིའི་བདེ་བ་ལུ་བཀོད། ལ་ལུ་ཅིག་དེ་ལས་གནས་སྐབས་དང་མཐར་ཐུག་གི་རང་རང་སོ་སོ་གི་གོ་འཕང་འདི་ཚུ་ཐོབ། ཏེ་ད་ཆོ་འཕྲུལ་ཆེ་ཆུང་ཟེར་བ་ཅིན་ཆོ་འཕྲུལ་ཆེ་བ་ཏེ་མཉན་ཡོད་ལུ་སྟོན་མི་འདི། ཏེ་ཆོ་འཕྲུལ་ཆུང་བ་ཏེ་གྲོང་ཁྱེར་གསལ་ལྡན་ལུ་ལྷ་ལས་བབས་པ་ལ་སོགས་པ་སྟོན་མི་གི་ཏེ་བསམ་གྱིས་མི་ཁྱབ་པའི་སྒོ་ལས་ཏེ་ལ་ལུ་ཅིག་གིས་ཏེ་སྟོན་པ་ཞལ་མཐོང་བ་ཙམ་ཅིག་གིས་འཁོར་བ་ལས་གྲོལ་ནི། ལ་ལུ་གིས་མཚན་ཐོས་པ་ཙམ་ཅིག་ལ་ལུ་གིས་ལུས་ཀྱིས་རེག་པ་ཙམ་ཅིག་གིས་ད་ང་བཅས་ར་མཐོང་ན་མཐོང་གྲོལ། ཐོས་ན་ཐོས་གྲོལ། རེག་ན་རེག་གྲོལ། དྲན་ན་དྲན་གྲོལ་ཟེར་མི་འདི་མས། ད་ཨ་ནི་གི་མཛད་པ་བསམ་གྱིས་མི་ཁྱབ་པ་ཅིག་ཏེ་མཛད་འགྱོ་མི་འདི་དེ་ལས་ཏེ་ང་བཅས་ཀྱི་བློ་ཡིས་བསམ་གྱིས་མི་ཁྱབ་པ་ཨིན་ཟེར། སངས་རྒྱས་ཀྱི་མཛད་པ་འདི་ཏེ་ད་སངས་རྒྱས་ཟེར་བ་ད་ང་བཅས་སོ་སོ་སྐྱེ་བོ་ལས་འདས་པ་ཨིན་མས། ང་བཅས་ཀྱིས་དྲང་དོ་མེན་མས་པ་དེ་ལགས། ད་ཨ་ནི་ཨིན་ཟེར་མས། ད་ཨ་ནི་འབདཝ་ད་ད་སྐུ་མྱ་ངན་ལས་འདས་པའི་མཛད་པ་ཁོ་ར་ད་སྟོན་མི་གི་སྐབས་དེ་ལུ་ད་སྟོན་པ་ཁོ་ར་དགུང་ལོ་ངོ་མ་འདི་དགུང་ལོ་80་ཏག་ཏག་བཞེས་པའི་ཨིན་ཟེར་མས་པ་ལགས། དགུང་ལོ་80་ཐམ་པ། ཏེ་ང་བཅས་ཀྱི་ཡེ་ཤུ་གི་ད་རེས་ནངས་པ་ལོ་རྩིས་ནི་ཅིག་ཡོདཔ་སྨོ། སྤྱི་ལོ་སྤྱི་ལོ་ཟེར་ཨ་ནི་མ་ཐོན་མི་གི་ཧེ་མ་གི་ལོ་གྲངས་1858་ཀྱི་ལོ་ལུ་ཕོགཔ་མས། ཡར་བལྟ་སྟེ་གི་འབད་བ་ཅིན་ཨ་ནི་གི་ཡེ་ལོ་འགོ་མ་བཙུགས་པའི་གི་ཧེ་མ་ལས་ལགས། ཏེ་བྱེ་བྲག་བཤད་མཛོད་ཆེན་མོ་ནང་ལས་ཏེ་ད་སྟོན་པ་བཅོམ་ལྡན་འདས་ག་ཏེ་ག་ཏེ་བཞུགས་ཅི་ག་ཏེ་ཕར་ཀུན་མཁྱེན་གྱི་ནང་ཡོད་ལགས། ཏེ་ད་ལས་ང་བཅས་ར་ཆོས་འཁོར་གནས་དང་ཡངས་པ་ཅན། ས་ག་ཅན་དང་ལྷ་ཡི་གནས། བྱིས་པ་གསོད་དང་ཀོ་ཤམ་བི། འབྲོག་གནས་མཆོད་རྟེན་རི་དང་ནི། འོད་མའི་གྲོང་དང་སྒྲར་བཅས་དང་། སེར་སྐྱའི་གནས་ཀྱི་གྲོང་ཁྱེར་དུ། འདི་རྣམས་གསུམ་ནི་ཐུབ་པ་ཡི། སྐྱེས་མཆོག་ལོ་རེ་ལོ་རེ་བཞུགས་ཟེར། ད་ཨ་ནི་སྟོན་པ་བཅོམ་ལྡན་འདས་ལོ་རེ་རེ་བཞུགས་བཞུགས། ཏེ་ཆོས་འཁོར་གནས་ཟེར་མི་འདི་ཏེ་ཝཱ་ར་ཎཱ་སི་མས། དེ་ལས་ཡངས་པ་ཅན་མས། ས་ཀ་ཅན་མས། ལྷ་ཡི་གནས་མས། ད་ཨ་ནི་འདི་ཚུ་ནང་ལུ་ཏེ་སྟོན་པ་བཅོམ་ལྡན་འདས་ལོ་རེ་ལོ་རེ་བཞུགས་ཅི་ཟེར། 23མཉན་ཡོད་དུ་ཟེར། ད་མཉན་ཡོད་ནང་ད་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་ནང་ལུ་ལགས་ཡུན་རིངམོ་སྦེ་བཞུགས་ཟེར་ཏེ། ལོ་23། སྨན་གྱི་ནགས་སུ་ལུ་ལོ་བཞི་བཞུགས་ཅི་ཟེར་མས། སྨན་གྱི་ནགས་སུ་ལོ་བཞི་སྟེ། བ་ཡི་ཕུག་གི་གནས་སུ་གཉིས་ཟེར། བ་ཡི་ཕུག་ཟེར་མི་ནང་ལུ་གཉིས། རྒྱལ་པོའི་ཁབ་ཀྱི་གྲོང་ཁྱེར་ནང་ལུ་ལྔ། ཡ་རྒྱལ་པོ་གཟུགས་ཅན་སྙིང་པོ་ད་རེས་རཱཇ་གིར་གྱི་ཨ་ནཱ་ལུ། དེ་ལས་དཀའ་བ་སྤྱོད་པ་ལོ་དྲུག་ཟེར། ཏེ་ཕར་ཆུ་བོ་ནཻ་རཉྫ་ནའི་འགྲམ་ལུ་ལོ་དྲུག། ཏེ་དགུང་ལོ་29ཟེར་མི་འདི་རྒྱལ་པོའི་ཁབ་ནང་བཞུགས་ཅི་ཟེར། ཨ་ནི་འབདཝ་ད་ལུ་ཆ་མཉམ་བསྡོམས་ད་ལུ་སྟོན་པ་བཅོམ་ལྡན་འདས་དགུང་ལོ་80ཏག་ཏག་ཨིན་ཟེར་མས་པ། ད་ཨ་ནི་འབདཝ་ད་ལུ་དགུང་ལོ་81ལུ་མྱ་ངན་ལས་འདས་ཟེར་མི་འདི་ཏེ་རྫུན་འགྱོཝ་མས། དགུང་ལོ་80ལུ་མྱ་ངན་ལས་འདས་པ་འདི་ཐོན་འོང་། ཨ་ནི་གི་རྩིས་སྡོམ་རྐྱབ་འོངམ་ད་ལུ་ཐོན་མི་ཨིན་ཟེར་མས་པ་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་རྒྱལ་བའི་ཏེ་ད་29ཁབ་གནས་སུ། དེ་ལྟར་དགེ་བ་80ལ། ཐུབ་མཆོག་དམ་པ་མྱ་ངན་འདས་ཟེར་ཏེ་ཕར་ཉན་ཐོས་ཏེ་བྱེ་བྲག་བཤད་མཛོད་ཆེན་མོ་ལས་གསུངས་གསུངསམ་ཨིན་པས་ལགས། ད་ཨ་ནི་སྦེ་དེ་བཞིན་དུ་ད་ང་བཅས་ར་སྒྲོལ་མ་ཀུ་རུ་ཀུ་ལི་གི་རྟོགས་པ་བརྗོད་པ་ལས། གདུལ་བྱའི་འཇིག་རྟེན་ལ་བརྟེན་ནས། རྐང་གཉིས་མཆོག་གིས་བཏུད་ནས་ནི། ལོ་ནི་80ར་བཞུགས་མཛད་དེ་ཟེར། ལོ་80ཏག་ཏག་བཞུགས་པའི་ཡུལ་གསུངས་མས། སངས་རྒྱས་དགྱེས་པའི་གནས། སངས་རྒྱས་དགྱེས་པའི་གནས་སུ་གཤེགས་ཟེར། ད་ཨ་ནི་མཐོང་དོ་བཟུམ་སྦེ་ར་ད་ང་བཅས་ར་ད་རེས་ནངས་ཏེ་ད་རང་ལུགས་ཀུན་མཁྱེན་པདྨ་དཀར་པོ་དང་མཁས་གྲུབ་ལྷ་དབང་བློ་གྲོས་ཀྱི་འབྲུག་ལས་ཏེ་ད་སྟོན་མཆོག་ཐུབ་པའི་དབང་པོ་དགུང་ལོ་80ལུ་མྱ་ངན་ལས་འདས་པས་ཟེར། ད་ཡར་ཕུག་ལུགས་ཀྱི་ཕུག་པ་ལྷུན་གྲུབ་རྒྱ་མཚོ་ལ་སོགས་པ་ཏེ་རྒྱ་མཚོ་རྣམ་གསུམ་གྱི་ལུགས་ལྟར་དུ་འབད་བ་ཅིན་ཏེ་81ལུ་སྦེ་རྩིཝ་མས་པ་ཁོང་གིས་ཨིན་མས། ད་ཨ་ནི་སྦེ་མས། ཏེ་གང་ལྟར་ཡང་ཏེ་ད་ང་བཅས་ཀྱི་ནང་འབད་བ་ཅིན་ཏེ་ད་དགུང་ལོ་80ཏག་ཏག་བཞེས་པའི་གི་ཏེ་ད་ལོ་འབད་བ་ཅིན་ཆུ་ལུག། ཏེ་གནམ་ལོ་ཆུ་ལུག་ཨིན་མས་ལགས། ཏེ་དུས་འཁོར་གསོ་དཔྱད་ཧོར་བོད་རྒྱ་རྩིས་པ་ཚུ་གིས་ད་དབྱར་ར་ཟེར། དབྱར་ལུ་ང་བཅས་ར་དབྱར་ར་བ་འབྲིང་པོ་ཐ་ཆུང་ཟེར་དབྱར་ཟླ་གསུམ་རྩི་དགོ་པ་ལགས། ད་ཨ་ནི་གི་འབདཝ་ད་ལུ་དབྱར་ར་ལུ་ཕོགཔ་མས། དེ་ལས་སྐར་རྩིས་པའི་གི་དཔྱིད་ཐ་ཕོགཔ་ཨིན་གསུངས་མས། ཨིན་མས། སྐར་རྩིས་པའི་གི་དཔྱིད་ཐ་ཟེར་བའི་སྐབས་སུ་ལུ་སྐར་རྩིས་ནང་ལས་ད་དཔྱིད་ལུ་ཡང་དཔྱིད་ར་བ་འབྲིང་པོ་ཐ་ཆུང་ཟེརཝ་ད་ཐ་མ་གི་དེ་སྐར་རྩིས་ཀྱི་ནང་ལས་འབད་བ་ཅིན་དཔྱིད་ཀྱི་ཐ་མ། དེ་ལས་ང་བཅས་ར་བོད་རྒྱ་རྩིས་དེ་ག་ཅི་ལོ་དུས་འཁོར་གྱི་ད་ཨ་ནི་ཚུ་གི་འབད་བ་ཅིན་ཏེ་དབྱར་དང་པོ་དེ་དབྱར་ར་བ་དེ། ཏེ་ད་ང་བཅས་ར་ད་རེས་ནངས་པ་ཟླཝ་དང་པ་གཉིས་པ་གསུམ་པ་བཞི་པ་ཟེར་རྩིས་འགྱོཝ་ད་གི་ཏེ་ས་ག་ཟླཝ་གི་ཟླཝ་བཞི་པའི་གི་ཚེས་15། ཏེ་ཕྱི་རུ་མཚན་གུང་གི་དུས་ཟེར་ཕྱི་རུ་ཆུ་ཚོད་12། དེ་ལས་རབ་བཟང་གི་སྔོན་བྱུང་གི་གཏམ་འདི་ཚུ་ད་ག་ཡི་ལས་འཕྲོས་ཏེ་གི་སྦེ་ཏེ་ད་དེ་ཚུ་རྣམ་པ་ཏེ་ད་ལེ་ཤ་འདུག་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་སྟོན་པ་བཅོམ་ལྡན་འདས་ཀྱིས་དེ་ལས་ཏེ་མ་འོངས་པའི་རྗེས་འཇུག་འདི་ཚུ་ལུ་དེ་ལས་ད་ཆ་མཉམ་ར་དེ་ལས་ཏེ་སྐྱེས་བུ་དམ་པ་ལུ་བསྟེན་དགོ་ཟེར། ཤཱཀྱ་མེ་རལ་པ་ཅན་ད་ཤཱཀྱ་མེ་པ་རལ་པ་ཅན་མ་གཏོགས་པའི་མུ་སྟེགས་ཅན་རབ་ཏུ་མི་སྦྱིན་པ་ཟེར། ད་ཤཱཀྱ་དང་དེ་ལས་ཨ་ནི་ཁོང་ར་གི་རིགས་ཅིག་ཡོད་དོ་མས། དེ་ཚུ་མ་གཏོགས་ཅིག་འབད་རུང་མུ་སྟེགས་ཅན་འདི་ཚུ་ཏེ་ང་བཅས་ཀྱི་ནང་པ་གིས་རབ་ཏུ་བྱུང་ནི་མི་འོང་ཟེར། རབ་ཏུ་བྱུང་ནི་མི་འོང་ཟེར། དེ་བཟུམ་སྦེ་ཏེ་རང་གཞན་ལུ་ཕན་པའི་གི་ཆེད་དུ་ལུ་ད་གསུང་རབ་ཡན་ལག་12། མདོ་སྡེ་དབྱངས་སྙན་ལུང་བསྟན་ཚིགས་སུ་བཅད་ལ་སོགས་པའི་གི་གསུང་རབ་ཡན་ལག་12ལུ་ཏེ་ང་བཅས་ར་གིས་ཐོས་བསམ་འབད་དགོ་ཟེར། སོ་སོ་ཐར་པའི་གི་མདོ་བཏོན་དགོ་ཟེར། སོ་སོ་ཐར་པའི་གི་མདོ་འདི་དེ་ལས་ཏེ་ང་ནི་མྱ་ངན་འདས་པའི་འོག་ཏུ་ངེ་གི་སྟོན་པ། ཏེ་ད་ངེ་གི་ཚབ་ངེ་གི་ཚབ་མ་འདི་ཏེ་སོ་སོ་ཐར་པའི་གི་མདོ་འདི་ཨིན་ཟེར། ཨིན་མས། མདོ་ལུ་གུས་ཞབས། དེ་ལས་གསུངས་མི་འདི་ང་བཅས་ཀྱིས་ཉམས་ལེན། དེ་ལས་བསླབ་པའི་གི་གཞི་བཞི་ཏེ་འདུལ་བ་ཕྲན་ཚེགས་འདི་ཚུ་རྣམས་ལུ་ཏེ་དགེ་འདུན་འདི་ཚུ་གིས་ཏེ་ད་སྐབས་དང་སྐབས་སུ་ལུ་ཏེ་དུས་ཚོད་དང་བསྟུན་ཏེ་གི་སྦེ་ཏེ་དེ་ཕར་དགོངས་པ་བཀྲལ་ཏེ་གི་སྦེ་འབད་དགོ་ཟེར། ཏེ་དགེ་སློང་གསར་བུ་འདི་ཚུ་གིས་གསརཔ་འཛུལ་མི་གི་དགེ་སློང་འདི་ཚུ་གིས་རྒན་རབས་འདི་ཚུ་ལུ་མིང་བཏོན་ཏེ་འབོ་ནི་མི་འོང་ཟེར། ད་རེས་ནངས་པ་ཕྱི་གླིང་པའི་ནང་འབད་བ་ཅིན་རུང་ཏེ་མིང་བཏོན་མ་ཕོག་པར་སར་ལོ་མེ་ཌམ་ལོ་ཟེར་བ་ཅིན་ཨ་མི་རི་ཀ་ལུ་དེ་མི་དགའ་ལགས། ད་ངེའི་མིང་འདི་ཨ་ནི་སླབ་ཨིན་ཟེར་སླབ་འོང་། ད་ང་བཅས་ནང་འབད་བ་ཅིན་ཏེ་ཨ་ཙི་ཙི་ཏེ་ད་རང་གི་སློབ་དཔོན་འདི་གི་མིང་བཏོན་འབོ་ནི་འདི་ཏེ་ཨ་ནི་ཨ་ཙི་ཙི་གུས་ཞབས་མེད་པའི་ཁུངས་སྦེ་བརྩིཝ་མས་པ། ད་ངེའི་སློབ་དཔོན་འདི་གི་མིང་འདི་ཏེ་ད་ག་ཅི་ལོ། སངས་རྒྱས་ཟེར་མི་ཅིག་ཨིན་པ་ཅིན་ཏེ་ང་གིས་ཕྲང་ཕྲང་ཝའི་སངས་རྒྱས་ཟེར་མི་སླབ་པ་ཏེ་སློབ་དཔོན་ཟེར་ཞུ་དགོ་པ་སྨོ་ལགས། ཏེ་དེ་སྟོན་པ་བཅོམ་ལྡན་འདས་ཀྱིས་ར་ཏེ་རྒན་རབས་རྣམས་ལུ་མིང་འབོད་པར་མི་བྱ་ཟེར། རང་གི་གོངམ་འདི་ཚུ་ལུ་རང་ལས་བསླབ་པ་རྒན་པ་འདི་ཚུ་ལུ་མིང་བཏོན་འབོ་ནི་མེད། རྒན་པ་འདི་ཚུ་གིས་ཏེ་ད་ལས་ལྷུང་བཟེད་དང་ཆོས་གོས་འདི་ཚུ་གིས་དེ་ལས་ཏེ་མར་འོག་མ་འདི་ཚུ་ལུ་བཅང་དགོ་ཟེར། གྲོགས་རམ་འབད་བྱིན་དགོ་ཟེར། ཏེ་ང་འདས་པའི་གི་འོག་ལུ་ད་ང་ཞལ་མ་མཇལ་མི་འདི་ཚུ་ཏེ་ངེ་གི་ཏེ་གནས་བཞི་ཡོད་ཟེར། རིགས་ཀྱི་བུ་དང་བུ་མོ་དད་པ་ཅན་ཇི་སྲིད་འཚོ་བའི་བར་དུ་ལུ་ཨ་ནི་གནས་བཞི་འདི་ང་བཅས་ཁོ་གི་རྗེས་འཇུག་འདི་ཚུ་གིས་མཇལ་དགོ་ཟེར། གནས་བཞི་འདི་ག་ཅི་སྨོ་ཟེར་བ་ཅིན་ཏེ་འདི་ནང་ལུ་སྟོན་པ་བཅོམ་ལྡན་འདས་སྐུ་འཁྲུངས་འཁྲུངསམ་ཨིན་ཟེར་ལུམ་བི་ནི། འདི་ནང་ལུ་སྟོན་པ་བཅོམ་ལྡན་འདས་མངོན་པར་སངས་རྒྱས་རྒྱསཔ་ཨིན་ཟེར་ད་རྡོ་རྗེ་གདན། འདི་ནང་ལུ་སྟོན་པ་བཅོམ་ལྡན་འདས་ཆོས་ཀྱི་འཁོར་ལོ་རྣམ་པ་12སུ་བསྐོར་བསྐོརཝ་ཨིན་ཟེར་སཱ་ར་ནཱཐ། འདི་ནང་ལུ་སྟོན་པ་བཅོམ་ལྡན་འདས་ཡོངས་སུ་མྱ་ངན་ལས་ཏེ་འདས་འདསཔ་ཨིན་ཟེར་ཏེ་རྩྭ་མཆོག་གྲོང་འདི་སྨོ་ཤིག་ལགས། ད་ཨ་ནི་གནས་བཞི་པོ་འདི་ལུ་ཏེ་ཁྱེད་ཀྱིས་མ་འོངས་པ་གི་དགེ་སློང་གསར་བུ་འདི་ཚུ་ལུ་ཏེ་ཨ་ནི་ལུ་ངོ་སྤྲོད་རྐྱབ། ད་ཨ་ནི་མཇལ་ད་པ་ཅིན་ང་མཇལཝ་དང་ཁྱད་པར་མེད་ཟེར་མས་པ། ང་དེ་སྦེ་འོང་དོ་ལུ་ད་ཨ་ནཱ་ལུ་མཆོད་རྟེན་བརྩིགས། དེ་ཚུ་ལུ་གནས་མཇལ་སྨོན་ལམ་བཏབ་སྐོར་ར་རྐྱབ་ཕྱག་འཚལ་མཆོད་པ་ཕུལ། ད་ཨ་ནི་འདི་ཚུ་ཐོན་འོང་ཟེར། ཨ་ནི་ལུ་ཏེ་ཁྱེད་ཀྱིས་ཏེ་ངོ་སྤྲོད་ཨ་ནཱ་ལུ་སྟོན་པ་སངས་རྒྱས་ཀྱི་སྦེ་ཨིན་ཟེར། ཨ་ནཱ་ལུ་ཆོས་ཀྱི་འཁོར་ལོ་བསྐོར་བསྐོརཝ་ཨིན་ཟེར་ཁྱེད་ཀྱིས་སླབ་ཟེར། ཏེ་ང་ལུ་དེ་འདི་གིས་སྦེ་གནས་དེ་ནང་ལུ་འགྱོ་ནི་གི་དོན་དག་ལུ་དཔེར་ན་ལུ་ཐ་ན་ལུ་གོམ་ཐེངས་བདུན་སྤོ་སྟེ་གིས་སྦེ་ད་ང་རྡོ་རྗེ་གདན་མཇལ་བར་འགྱོ་ནི་ཟེར་སླབ། ནཱ་ལས་མར་ཐོན་སྦེ་སྦེ་གོམ་ཐེངས་བདུན་སྤོ་སྟེ་ཤི་སོ་རུང་ར་ཨ་ནི་གནས་མཇལ་བར་འགྱོ་མི་གི་མི་རྡོ་རྗེ་གདན་འགྱོ་ནི་ཨིན་རུང་གནས་ཆེན་བཞི་འདི་ག་ཏེ་ར་འགྱོ་སྟེ་འབད་དེ་འབད་ཟེར་ཅི་རུང་ཨ་ནི་འགྱོ་ནི་གི་དོན་དག་ལུ་ཏེ་གོམ་ཐེངས་བདུན་སྤོ་སྦེ་རང་གི་ཚེ་གིས་མ་ཐུབ་པར་ཤི་སོ་རུང་ར་ཨ་ནི་ཏེ་ཚེ་ཕྱི་མ་ཏེ་ངན་འགྲོ་གི་སྡུག་བསྔལ་མྱོང་མི་དགོ་པར་མཐོ་རིས་ཀྱི་འཇིག་རྟེན་ཟེར་ང་བཅས་ལྷ་དང་མི་ཡི་གི་ཏེ་ལུས་རྟེན་ཁྱད་པར་ཅན་ཐོབ་འོང་ཟེར་མི་འདི་ཚུ་ད་འདུལ་བ་ལུང་ཕྲན་ཚེགས་འདི་ཚུ་ཨ་ནཱ་གསུངས་གསུངསམ་མས་པ་ལགས། ཏེ་རྒྱ་ཆེར་གསུངས་ཏེ་གིས་སྦེ་དེ་ལས་ཏེ་ད་ཨ་ནཱ་ལས་ཏེ་སྟོན་པ་བཅོམ་ལྡན་འདས་ཀྱི་ཏེ་ད་སྐུ་གདུང་གི་ཏེ་འདི་ཚུ་ག་དེ་སྦེ་འབད་དགོཔ་ཨིན་ན་གི་ཏེ་མ་འོངས་དགྲ་བཅོམ་པ་མ་འགགས་པ་གིས་ཏེ་ཀུན་དགའ་བོ་གི་ལུ་ཞུ། ཏེ་ཀུན་དགའ་བོ་གིས་སྦེ་ཏེ་ཡར་ཞུཝ་ད་ལུ་ཏེ་སྐུ་གདུང་ག་དེ་སྦེ་འབད་དགོཔ་མས་ཟེརཝ་ད་ལུ་དེ་ལས་ཏེ་ད་ཏེ་ཀུན་དགའ་བོ་ལུ་ཡར་འགོ་ལས་གསུངས་ཡོདཔ་སྨོ། འཁོར་ལོས་སྒྱུར་བའི་རྒྱལ་པོ་ལུ་ཇི་ལྟ་བ་སྦེ་འབད་ནི། ད་དེ་ལས་སྐུ་གདུང་རིང་བསྲེལ་འདི་ཚུ་ཏེ་ག་དེ་སྦེ་བགོ་བཤའ་རྐྱབ་ནི་ཟེར་མི་འདི་ཏེ་དགྲ་བཅོམ་པ་མ་འགགས་པ་གིས་ཞུ་ཞུཝ་མས་ལགས། ད་མ་འགགས་པ་ཨ་ནི་ཞུཝ་ད་ཏེ་སྐུ་གདུང་ཆ་བརྒྱད་སྦེ་ཏེ་ཤིན་ཏུ་མཉམ་པའི་ཚུལ་གྱིས་སྦེ་ལ་ལུ་ལུ་ལྷག་ལ་ལུ་ལུ་ཉུང་ངུ་འདི་གིས་སྦེ་ཏེ་མེན་པར་ཞིནམ་ད་ཨ་ནི་སྦེ་འབད་དགོ་ཟེར་བའི་སྐབས་སུ་ལུ་དེ་ལས་ཨ་ནི་ལས་ཏེ་ལྷའི་དབང་པོ་བརྒྱ་བྱིན་གྱིས་ཏེ་དེ་འབད་བ་ཅིན་ཏེ་ད་ཚེམས་བཞི་འདུག་པ། ཡར་ལས་མར་གྱི་མཆེཝ་གཉིས་དང་མར་ལས་ཀྱི་གཉིས། ཨ་ནི་གཉིས་ཀྱི་ནང་ལས་གཡས་ཀྱི་མཆེ་བ་འདི་ང་ལུ་ཞུ་དགོ་པས། ཏེ་ད་བརྒྱ་བྱིན་ཁོ་ར་གིས་ར་གསོལཝ་བཏབ། དེ་ནང་ལུ་ཏེ་རུང་ཨ་ནི་ཚེམས་གཅིག་ལྷའི་དབང་པོ་བརྒྱ་བྱིན་ལུ་ཏེ་ད་བྱིན་ཡི་ཟེར་སྟོན་པ་ཁོ་ར་གིས་བཀའ་གནང་། ད་ཨ་ནི་སྦེ་འབད་ཏེ་ད་ཨ་ནཱ་ལུ་ཏེ་ད་སྟོན་པ་མྱ་ངན་ལས་འདས་ནི་གི་ལོ་རྒྱུས་མས་པ། ཏེ་དེ་ཁ་ལས་དེ་ལས་ཏེ་འཁོར་འདི་ཚུ་གནམ་མེད་ས་མེད་ཀྱི་ཏེ་སེམས་མ་དགའ་ང་ལས་ངུ། ད་ཨ་ནི་འབདཝ་ད་ལུ་ཏེ་དེ་ལས་ཏེ་སྟོན་པ་བཅོམ་ལྡན་འདས་ཀྱིས་གསུངམ་ཨིན་པས་ལགས། ཏེ་ད་ང་མྱ་ངན་ལས་འདས་ཏེ་འབད་ས་ཅིག་རུང་ཁྱེད་སེམས་སྐྱོ་མ་དགོ་ཟེར། ངེ་གི་རིང་བསྲེལ་གྱི་གཅིག་ཏེ་དམ་པའི་གི་ཆོས་དཀོན་མཆོག་གཉིས་ཡོད་ཟེར། ཨ་ནི་གཉིས་འདི་ང་དང་ཅོག་ར་འཐདཔ་ཁྱད་པར་ག་ནི་མེད་ཟེར་ཨིན་མས། ད་ལྟ་བཞུགས་ལ་མཆོད་པ་དང་། མ་འོངས་མྱ་ངན་འདས་པ་ལ། དེ་ལས་ག་ཅི་ལོ། དེ་ལས་ཏེ་ཨ་ནི་ཅིག་མདོ་ནང་ལས་ལུང་ཅིག་ཡོད་པ་ལགས། ཏེ་ད་ད་ལྟོ་སངས་རྒྱས་ཞལ་བཞུགས་མི་འདི་དང་ཏེ་ད་ཧེ་མ་སངས་རྒྱས་ཞལ་བཞུགས་པའི་སྐབས་དང་སངས་རྒྱས་མྱ་ངན་ལས་འདས་ཚར་གྱི་སྐུ་གདུང་རིང་བསྲེལ་འདི་ཚུ་ལུ་མཆོད་མི་འདི་ཚུ་ལུ་བསོད་ནམས་རྣམས་མཉམ་མི་མཉམ་ཟེར་ཅོག་ར་འཐད་ཟེར་ཨ་ནི་སྦེ་གསུངས་ཏེ་ཡོད་ལགས། དེ་བཟུམ་སྦེ་སྐུ་གདུང་མཆོད་རྟེན་ཏེ་རྒྱ་གར་གྱི་གནས་ཆེན་བཞི་ལ་སོགས་པ་འདི་སྟོན་པ་ཁོ་ར་སྐུ་དངོས་དང་ཁྱད་པར་ག་ནི་ཡང་མེད་ཟེར། ལྷག་པར་དུ་དམ་པའི་ཆོས་དཀོན་མཆོག་འདི་ཨིན་མས་པ། ཏེ་སངས་རྒྱས་བཞུགས་རུང་ཡང་ང་བཅས་ཀྱིས་ཏེ་སངས་རྒྱས་ཀྱི་ཆོས་གསུངས་མི་འདི་ཉམས་ལེན་འབད་དེ་སངས་རྒྱས་ནི་མ་གཏོགས་ཅིག་གུ་སངས་རྒྱས་བཞུགས་བཞུགསཔ་ཨིན་ཟེར་བ་ཅིན་ང་བཅས་ཏེ་སངས་རྒྱས་ཀྱིས་གསུངས་མི་ཆོས་འདི་ཉམས་ལེན་མ་འབད་བ་ཅིན་ཆོས་དཀོན་མཆོག་འདི་ང་བཅས་ཀྱི་རྒྱུད་ལུ་ཏེ་ཉམས་ལེན་མ་འབད་བ་ཅིན་སངས་རྒྱས་མི་ཚུགས་པས་ལགས། ངས་ནི་ཆོས་ལ་ཐར་པའི་ཐབས་བསྟན་གྱི། ཐར་པ་བདག་ལ་རག་ལས་ཤེས་པར་གྱིས་ཟེར་མི་ཨ་ནི། ཨ་ནི་འབདཝ་ད་ལུ་ད་ངེ་གི་རིང་བསྲེལ་དང་ཏེ་ཆོས་དཀོན་མཆོག་འདི་ང་དང་ཁྱད་པར་མེད། དེ་ལུ་དད་པ་གྱིས་ཟེར། ཏེ་ཁྱེད་མྱ་ངན་ལས་མ་ཆགས་ཏེ་ཤབ་ད་ང་ད་རིས་མྱ་ངན་ལས་འདས་པས་ཟེར་ཏེ་སེམས་སྐྱོ་མ་དགོ་ཟེར། ད་ཁྱེད་ར་ལུ་ཐེ་ཚོམ་ཡོད་པ་ཅིན་ཏེ་ད་རིས་ཐེ་ཚོམ་གྱི་སྒྲོ་འདོགས་བཅད་ནི་གི་དུས་འདི་ད་རིས་ཨིན་ཟེར། ད་ཨ་ནི་སྦེ་འབད་དེ་ལས་ཏེ་དེ་ལས་ཏེ་ཀུན་དགའ་བོ་གིས་ད་ག་ནི་ཞུ་ནི་མེད་ཟེར། ད་ཨ་ནི་སྦེ་དེ་ལས་ཏེ་སྟོན་པ་བཅོམ་ལྡན་འདས་ཀྱིས་ཨ་དེ་འབདན་ལེགས་ལེགས་ཤོམ་མས་ཟེར་གསུངས་སྦེ་ཏེ་སྐུ་ཡི་གི་སྟོད་འདི་ཚུ་ན་བཟའ་ཕར་བསལ། ཏེ་ཡ་ད་འབདན་དགེ་སློང་དག་ཟེར་ཏེ་ངེ་གི་སྐུ་གཟུགས་ལུ་ལྟ་ཤིག་ཟེར། དེ་བཞིན་གཤེགས་པའི་སྐུ་གསེར་བཙོ་མ་ལྟ་བུ་མཐོང་བ་ནི་ཤིན་ཏུ་རྙེད་པར་དཀའ་བ་ཡིན་ཟེར། ཨུ་དུམ་ཝ་ར་གི་མེ་ཏོག་དང་འདྲ་ཟེར། ད་འབདན་དགེ་སློང་འདི་ཚུ་ད་ཁྱེད་ར་ག་ནི་ཡང་མ་སླབ་ཤིག་ཟེར། དགེ་སློང་དག་ཅང་མ་སྨྲ་ཤིག་ཟེར། འདུས་བྱས་ཐམས་ཅད་དེ་མི་རྟག་པའི་ཆོས་ཅན་ཨིན་སྨ་རེ་ཟེར། ང་དེ་བཞིན་གཤེགས་པ་རྡོ་རྗེ་ལྟ་བུའི་སྐུ་བརྙེས་མི་འདི་ཚུ་ནམ་ཅིག་གི་ཚེ་མི་རྟག་པའི་ལམ་ལས་འགྱོ་དགོ་ཟེར། ཁྱེད་ར་ཡང་དེ་གི་ཆོས་ཅན་ཨིན་ཟེར། ད་ཨ་ནི་འདི་དེ་བཞིན་གཤེགས་པའི་གི་གསུང་གི་ཐ་མ་ཨིན་ཟེར། ཏེ་གསུང་འདི་གིས་སྦེ་ཏེ་དེ་བཞིན་གཤེགས་པའི་གི་ཆོས་ཀྱི་སྐུ་འདི་ཏེ་ང་བཅས་ར་ཆོས་ཀྱི་སྐུ་ལུ་སྐྱེ་ཤི་སྦྲུལ་གྱི་དང་བྲལ་བ་ཨིན་སྨོ་ལགས། ཏེ་སངས་རྒྱས་རྣམས་ནི་ཆོས་ཉིད་ལྟ། འདྲེན་པ་རྣམས་ནི་ཆོས་ཀྱི་སྐུ། ཆོས་ཉིད་ཤེས་བྱ་མ་ཡིན་ཏེ། དེ་ནི་ཤེས་པར་ནུས་མ་ཡིན་ཟེར། ཏེ་སྟོན་པ་བཅོམ་ལྡན་འདས་སངས་རྒྱས་ཁོ་ར་ལུ་ཏེ་སྐུ་གཟུགས་མེད་པ་ཏེ། གང་དག་ང་ལ་གཟུགས་སུ་མཐོང་། གང་དག་ང་ལ་སྒྲར་ཤེས་པ། ལོག་པའི་ལམ་དུ་ཞུགས་པ་ཡི། སྐྱེ་བོ་དེ་དག་ང་མི་མཐོང་ཟེར། ཨིན་རུང་ད་ལྟོ་ང་བཅས་ར་གདུལ་བྱ་རྟག་འཛིན་ཅན་འདི་ཚུ་གི་ངོ་ནང་ལུ་སངས་རྒྱས་ཨིན་ཟེར་དང་པོ་སྐུ་འཁྲུངས་བར་དུ་དཀའ་བ་སྤྱད་སངས་རྒྱས་ཆོས་ཀྱི་འཁོར་ལོ་བསྐོར་སྦེ་བྱོན་མི་འདི་ཏེ་ཐ་སྐྱེ་ཡི་ཐ་མ་འཆི་བ་ཟེར་མི་འདི་སྟོན་དགོ་པས། ད་ཨ་ནི་དེ་ལས་ཏེ་ང་བཅས་ཀྱི་རྟག་འཛིན་ཅན་ལེ་ལོ་ཅན་འདི་ཚུ་ཏེ་ཆོས་ལུ་བསྐུལ་ནི་ཆེད་དུ་ལུ་སྨོ། ལེ་ལོ་ཅན་རྣམས་ཆོས་ལ་བསྐུལ་བྱའི་ཕྱིར། རྩྭ་མཆོག་གྲོང་གི་ས་གཞི་གཙང་མ་རུ། འཆི་མེད་རྡོ་རྗེ་ལྟ་བུའི་སྐུ་ཞིག་གནས། མྱ་ངན་འདའ་བ་དེ་ལ་ཕྱག་འཚལ་ལོ་ཟེར་ཏེ་སྟོན་པ་བཅོམ་ལྡན་འདས་ལུ་བསྟོད་པ་ཕུལ་དོ་བཟུམ་སྦེ་ར་ཨིན་ལགས། ད་ཨ་ནི་འདི་ཚུ་འདུལ་བའི་ཆེད་དུ་ལུ་ཏེ་སྐུ་མྱ་ངན་ལས་འདའ་བའི་ཚུལ་སྟོན། ཏེ་གདུལ་བྱ་མ་ཐུལ་བ་འདི་ཚུ་ཡང་ད་ཨ་ནི་གི་སྐབས་ལུ་ཏེ་དེ་གིས་ཐུལ་ཏེ་གི་སྦེ་ད་ཝའི་ད་དེ་བཞིན་གཤེགས་པ་ལྟ་བུའི་གི་སྐུ་ཡང་མི་རྟག་པ་ཨིན་པ་ཅིན་ང་བཅས་ཀྱི་ལུས་ཅན་འདི་ལུ་ཏེ་སྙིང་པོ་ག་ཅི་ཡོད་ཟེར། ད་ཨ་ནཱ་ལས་ཏེ་དེ་ཚུ་ལུ་དགོངས་ཏེ་གི་སྦེ་ཏེ་ད་བསམ་གཏན་ མར་ལས་ཡར་ལོ་རྒྱུས་ལུས་གདོང་འདི་ཁ་ཙ་ཀུན་མཁྱེན་གྱི་ནང་ཞུ་ཡི་པ་སྨོ། ཨ་ནི་དང་ཅོག་ར་འཐད་ལགས། ད་ཨ་ནི་ཅོག་ར་འཐདཔ་ད་ལུ་ཏེ་མར་ལས་ཡར་སྦེ་ཏེ་བསམ་གཏན་དང་པོ་ལས་ཏེ་དང་པ་བསམ་གཏན་བཞི་གཟུགས་མེད་བཞི་དེ་ལས་འདུ་ཤེས་མེད་པའི་སྙོམས་འཇུག་དང་འགོག་པའི་སྙོམས་འཇུག་ནང་ལུ་ལྷོདཔ་ད་ལུ་དེ་ལས་ཏེ་དེ་བ་ཀུན་དགའ་བོ་དགྲ་བཅོམ་པ་མ་ཐོབ་པ་འབད་ནི་འདི་གིས་མི་ཤེས་པས་པ། ཏེ་མ་འགགས་པ་ལུ་ཝའི་ད་དེ་བཞིན་གཤེགས་པ་མྱ་ངན་ལས་འདས་པ་མེན་ན་ཟེར། མེན་མེན། ད་ལྟོ་འགོག་པའི་སྙོམས་པར་ཞུགས་པ་ཨིན། འགོག་པའི་གི་སྙོམས་འཇུག་ལུ་དེ་བཞིན་གཤེགས་པ་མྱ་ངན་ལས་མི་འདའ། ད་རུང་ལོག་དེམ་སྦེ་འོང་ཟེར། དེ་ལས་ད་རུང་ཡང་འགོག་པའི་སྙོམས་འཇུག་ལས་མར་སྦེ་ཏེ་འདུ་ཤེས་མེད་པའི་སྙོམས་འཇུག་ཡར་ལས་མར་ལུས་ལྡོག་སྦེ་དེ་ལས་ཏེ་གཟུགས་མེད་བཞི་དེ་ལས་བསམ་གཏན་བཞི་མར་བསམ་གཏན་དང་པོ་ཚུན་ཚོད། ད་རུང་མར་བསམ་གཏན་དང་པོ་ལས་སྦེ་དེ་བཞིན་གཤེགས་པའི་རུ་སྒོམ་ནང་ཁོངས་ནང་གི་ཏེ་མྱ་ངན་ལས་འདས་རིམ་དང་གི་མཉམ་པར་བཞག་པའི་རིམ་པ་ཨིན་མས་མས། ཏེ་ཡར་བསམ་གཏན་བཞི་པའི་རབ་མཐའ་ལུ་ལྷོདཔ་ད་ལུ་དེ་ལས་ད་ཨ་ནཱ་ལུ་ཏེ་ཕྱི་རུ་ཆུ་ཚོད་12ཀྲིག་ཀྲི་ཕོགཔ་མས་ཨ་ནཱ་ལས། ཏེ་ད་འབདན་ཏེ་ད་དགྲ་བཅོམ་པ་མ་འགགས་པ་གིས་ད་སྟོན་པ་བཅོམ་ལྡན་འདས་ད་འབདན་ཏེ་ད་འཇའ་འོད་ཐིམ་སོ་ཡི་ཟེར་ང་བཅས་འབད་བ་ཅིན་ཨ་ནི་སྦེ་སླབ་འོང་སྨོ། ཏེ་སྐུ་མྱ་ངན་ལས་འདས་ཚར་ཡི་ཟེར་འཇའ་འོད་ཐིམ་པ་སྟོན་མི་ཨིན་ཟེར་མས། ད་ཨ་ནི་གི་སྐབས་དེ་ལུ་ཏེ་རྩྭ་མཆོག་གྲོང་གི་ཤིང་སཱ་ལ་བརྒྱད་ཡོད་པའི་ཟེར་མས་སྐོར་ར་རྐྱབ་སྟེ་དེ་ཚུ་ཡང་ཆ་མཉམ་དེ་བཞིན་གཤེགས་པའི་མཐུ་སྟོབས་ཀྱིས་ཤ་ནུ་ག་ཡི་གཅིག་ཁར་སྒྲིལ་གཅིག་ཁར་སྤུངས། ད་ཨ་ནི་སྦེ་སྦེ་གདུགས་བཟུམ་སྦེ་དེ་བཞིན་གཤེགས་པའི་གི་སྐུ་གདུང་གི་གུ་ལུ་ཕར་ཨ་ནི་སྦེ་སྤུངས་པའི་གི་ལོ་རྒྱུས་ཨིན་མས་ལགས། ད་ཨ་ནི་གི་ཏེ་དེ་བཞིན་གཤེགས་པའི་གི་འཇའ་འོད་འདི་ཏེ་ད་ཐིམ་ཅི། ད་ཨ་ནཱ་ལུ་ཏེ་ད་ས་ཡོམ་རྐྱབ། ནམ་མཁའ་ལས་ཕར་སྐར་མདའ་ལྷུང་། ཏེ་བྲག་རི་འདི་ཚུ་རྡིབ། ད་ཨ་ནི་སྦེ་གི་ལོ་རྒྱུས་ཏེ་མྱ་ངན་ལས་འདས། ཏེ་ད་ཨ་ནི་གི་ཚེ་ནང་ལུ་ཏེ་ལྷ་འདི་ཚུ་གིས་ཡ་ད་འབདན་ཤེས་རབ་ཀྱི་ཉི་མ་ཟླུམ། མྱ་ངན་ལས་འདས་པའི་རི་རྒྱལ་སྲིད་ཟེར་གྱི་སྒྲ། ཏེ་ཡ་ད་འབདན་ལམ་རྟོགས་ད་ཡི་ཟེར་ཏེ་ལྷ་ཡི་རོལ་མོ་གི་སྒྲ་ལས་ཏེ་སངས་རྒྱས་མྱ་ངན་ལས་འདས་ཏེ་གི་འཇིག་རྟེན་སྟོངས་སོ་ཞེས་པའི་གི་སྒྲ་སྣ་ཚོགས་ཨ་ནི་སྦེ་བྱུང་ཡི་ཟེར། ད་ཨ་ནི་ལས་ཏེ་ཀུན་དགའ་བོ་གིས་ཏེ་མ་འགགས་པ་ལུ་བཅོམ་ལྡན་འདས་མྱ་ངན་ལས་འདས་ད་བུ་ཟེར་དྲིས་ད་ཏེ་མྱ་ངན་ལས་འདས་སོ་ཡི་ཟེར། དེ་ལས་ཀུན་དགའ་བོ་ཏེ་ཚར་གཅིག་ཏེ་དྲན་མེད་ཀྱི་རོ་བཟུམ་སྦེ་ཏེ་འཁོར་འདི་ཚུ་དེ་ནང་ག་ཡི་སྦེ་ཏེ་ལོག་ལ་ལུ་ཅིག་དེ་ནང་ལས་ཤི། ཏེ་ལ་ལུ་ཅིག་དེ་ལས་ཏེ་ཨ་ད་ང་བཅས་ལུ་སྐྱབས་དང་མགོན་ནི་མེད་ཟེར། ཏེ་ལྷ་གཞན་འདི་ལུ་ལྷ་འདི་ཚུ་ཡང་ཏེ་ངུ། ཏེ་ཁ་ཅིག་གནམ་མེད་ས་མེད་ཏེ་རྒྱལ་རིགས་ཕང་འདི་འགྱོ། ཏེ་ལྷ་ཚངས་པ་དང་བརྒྱ་བྱིན་འདི་ཏེ་ཁོང་ཚེ་རིངམོ་སྦེ་ཏེ་ཁོང་གི་མི་ཚེ་འདི་ནང་ལུ་དེ་བཞིན་གཤེགས་པ་སྐུ་འཁྲུངས་མི་མྱ་ངན་ལས་འདས་མི་ག་དེམ་ཅིག་མཇལ་མཇལ་འོང་། ཨ་ནི་འབད་ནི་འདི་གིས་ད་ཆ་མཉམ་ར་ལྷ་འདི་ཚུ་ལུ་ད་ཏེ་ཆ་མཉམ་ར་མི་རྟག་པའི་གི་རང་བཞིན་ཨིན་ཟེར། མི་རྟག་པའི་གི་ཆོས་ཉིད་ཟེར་མི་འདི་ཨ་ནི་སྦེ་ཨིན་ཟེར་སེམས་གསོ་གནང་། ཏེ་ལྷ་ཁ་ཅིག་ཏེ་རུང་ཏེ་མི་རྟག་པའི་གི་རང་བཞིན་ལུ་སེམས་ཏེ་ཆོས་ཉིད་ལུ་བརྟེན་ཏེ་སྡོད་པས་ཟེར་མས། ད་ཏེ་ང་བཅས་ར་རང་བཞིན་གང་གིས་ཀྱང་གཞན་དུ་འགྱུར་བར་མི་ནུས་པའི་གི་རང་བཞིན་འདི་ཨ་ནི་ཨིན་ཟེར་ཨིན་མས། ད་ཆགས་ཁྲོ་ཏེ་ད་དགྲ་བཅོམ་མ་ཐོབ་པའི་གི་ཏེ་ད་དགེ་སློང་འདི་ཚུ་ཏེ་མྱ་ངན་འབད་རུང་དགྲ་བཅོམ་ཐོབ་མི་འདི་ཚུ་ཏེ་དེ་ཁ་ལས་དེ་གི་ཆོས་ཉིད་རྟོགས་དེ་གི་གནས་ལུགས་ཧ་གོ་ནི་འདི་གིས་མྱ་ངན་མིན་འདུག་པ་ཏེ་ཁོང་ལུ། ད་ཨ་ནི་སྦེ་འབད་དེ་ལས་ཏེ་འབད་ཞིནམ་ལས་ད་མྱ་ངན་ལས་འདས་པའི་མཛད་པ་འདི་ཨ་ནེམ་ཅིག་ཨིན་མས་ལགས། ད་ཨ་ནི་སྦེ་འབད་འབད་འབད་ཏེ་ད་ད་དེ་ལས་སྟོན་པ་བཅོམ་ལྡན་འདས་ཀྱིས་ཏེ་སྤྱན་སྔ་ལུ་ཏེ་ད་ཀུན་དགའ་བོ་དང་དེ་ཚུ་ཡང་ཏེ་ག་ཡ་ར་ཏེ་དྲན་པ་ཏེ་ལོག་གསོས། གདོང་ཁ་ལུ་ཆུ་བཏབ། ད་ད་འབདན་དེ་སྦེ་མ་འབད་ཤིག་ཟེར། དེ་ལས་ད་ཁྱོད་ཀྱིས་དེ་སྦེ་སྡོད་པ་ཅིན་ཏེ་ནཱ་ལས་མར་དགེ་སློང་གསརཔ་འདི་ཚུ་ག་དེ་སྦེ་འབད་ནི་སྨོ་ཟེར། ད་ཨ་ནི་སྦེ་ཏེ་མ་འགགས་པ་གིས་ཏེ་དེ་ལས་ཁོ་ར་འབད་མ་ཚུགས་རུང་རྩ་འགེངས། དེ་ལས་ཏེ་ཀུན་དགའ་བོ་ལུ་ཏེ་ཨ་ནི་སྦེ་བློ་བཙུགས། དེ་ལས་སྦེ་ཏེ་ཀུན་དགའ་བོ་གིས་དེ་ལས་ཏེ་ད་ཁོ་ར་ཏེ་རྩ་འགེངས་དྲན་པ་བསྟེན། ཏེ་ནཱ་ལས་མར་ཏེ་དགེ་སློང་གསརཔ་འདི་ཚུ་ལུ་ཡ་ཡ་ད་འབདན་ཏེ་ད་ཨ་ནཱ་སྦེ་ཡོད་སྨ་རེ། ཏེ་ཁྱེད་སྟོན་པ་བཅོམ་ལྡན་འདས་ཀྱིས་གསུངས་ས་མ་གོ་ཟེར། ཁོ་ར་མེད་རུང་ཏེ་ཁོ་རའི་གི་རིང་བསྲེལ་དང་ཆོས་དཀོན་མཆོག་ཟེར་མི་འདི་ཏེ་ཁོ་ར་དང་སྐུ་ངལ་དང་ཁྱད་པར་མེད་ཟེར་གསུངས་ཏེ། ད་ཨ་ནི་འབདཝ་ད་མྱ་ངན་གྱིས་མ་གདུང་ཤིག། ད་ང་བཅས་ཨ་ནི་སྦེ་འབད་བ་ཅིན་རོགས་ལྷ་འདི་ཚུ་གིས་ང་བཅས་ལུ་ཁ་བཏང་འོང་། ང་བཅས་ཆོས་འབད་མི་གི་མི་མེན་བཟུམ་སྦེ་མི་རྟག་པའི་གི་གནས་ཚུལ་ཟེར་མི་འདི་ག་ནི་ཡང་མ་ཤེསཔ་བཟུམ་སྦེ་འབད་ནི་མི་འོང་ཟེར། དེ་ལས་ཏེ་ག་ཡ་ར་བརྡ་སྤྲོད་འབད་འབད་འབད་ཏེ་ད་དེ་བཞིན་གཤེགས་པའི་གི་དེ་ལས་ཏེ་ཨ་ནི་འདི་ཚུ་ད་རིས་ང་ད་བ་ཞག་ན་བཞག་དགོ་བཟུམ་ཅིག་འདུག་ལགས། ཏེ་སྐུ་འཇའ་འོད་ཐིམ་འབད་འབད་ཨ་ནཱ་བཞག་ད་གི་སྨོ་ཤིག་ལགས། ལགས་སོ་ལགས་ཞེས་གསུངས་སོ།